ད་ང་བཅས་ནཱ་ལས་དངོས་མཐོང་གི་ལས་རིམ་ཕུལཝ་དང་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ག་ར་ལུ་དང་པ་ར་ཏེ་རྒྱང་བསྒྲགས་འཕྲུལ་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ཚེ་དབང་ང་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རིས་ལས་ཏེ་ང་བཅས་ཀྱིས་བདུན་ཕྲག་རེ་ལུ་ཏེ་དངོས་མཐོང་གི་ལས་རིམ་ད་རེས་ང་བཅས་ཏེ་གཞུང་གསརཔ་བཙག་འཐུ་གྲུབ་སྟེ་སྦེ་དེ་ལས་ལྷན་རྒྱས་འདི་ཚུ་དང་གཅིག་ཁར་ལུ་སྦེ་ཏེ་ང་བཅས་བདུན་ཕྲག་གཅིག་ལུ་ལྷན་རྒྱས་ཏེ་གཉིས་དང་གཅིག་ཁར་ལུ་ཏེ་ནཱ་ལས་མར་དངོས་མཐོང་དྲི་ལན་གྱི་ལས་རིམ་ཕུལ་ནི་སྦེ་ཏེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་དེ་སྦེ་ཐག་བཅད། དེ་བཟུམ་སྦེ་ཏེ་ང་བཅས་ར་གི་ཏེ་ད་རེས་གཞུང་གསརཔ་བཙག་འཐུ་གྲུབ་མི་གི་ལྷན་རྒྱས་ཚུ་དང་གཅིག་ཁར་ལུ་ཏེ་ང་བཅས་ཀྱིས་གྲོས་བསྟུན་འདི་ཚུ་དེ་སྦེ་ཕུལ་འབདཝ་ད་ཏེ་ལྷན་རྒྱས་ཚུ་གི་ཁ་ཐུག་ལས་ཏེ་དེ་ལུ་ཞལ་གྱིས་བཞེས་གནང་མི་འདི་ལུ་དང་པ་ར་ཏེ་ང་རའི་ཁ་ཐུག་ལས་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ཏེ་ད་རེས་ཀྱི་ད་དྲི་ལན་གྱི་ལས་རིམ་ནང་ལུ་ཏེ་ང་བཅས་སྐུ་མགྲོན་དང་པ་འདི་ཏེ་ང་བཅས་ར་ལཱ་གཡོག་ལྷན་ཁག་གི་ཏེ་མི་རྗེ་བློན་པོ་ཏེ་བློན་པོ་ཨོ་རྒྱན་རྡོ་རྗེ་མཆོག་ཏེ་ནཱ་བྱོན་ཏེ་ཡོད་ཞུ་ནི། ད་ད་རེས་ང་བཅས་ད་མི་རྗེ་ཏེ་ལཱ་གཡོག་བློན་པོ་དང་གཅིག་ཁར་ལུ་ཏེ་དེ་སྦེ་འགོ་བཙུགས་དགོ་མི་འདི་ག་ཅི་སྨོ་ཟེར་བ་ཅིན་གཞན་འདི་ཅིག་གིས་ང་བཅས་ར་གི་ད་ལམ་ལུགས་དང་འཁྲིལ་ཏེ་གིས་སྦེ་ཏེ་རིམ་པ་དང་འཁྲིལ་ཏེ་འབད་བ་ཅིན་ཏེ་མི་རྗེ་བློན་ཆེན་ལས་འགོ་བཙུགས་དགོཔ་ཅིག་ཨིན་ནི་འབད་ཅི་རུང་ཏེ་ག་ར་གིས་མ་མཁྱེན་མི་ཏེ་ད་རེས་ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་བློན་པོ་གི་དོན་ལས་ན་གཞོན་ཏེ་ཧེ་མ་མེད་པའི་གི་ཏེ་སྲོལ་བཟུམ་ཅིག་སྦེ་ད་རེས་ཏེ་ཁོང་ན་གཞོན་ཏེ་ཅིག་གིས་ཏེ་བློན་པོ་མཛད་དེ་སྦེ་འབདཝ་ད་ལུ་ད་འདི་ཚུ་གུ་ཏེ་ང་བཅས་གཞི་བཞག་སྟེ་གིས་སྦེ་ད་ལས་ཕར་ལས་རིམ་འདི་ཚུ་ཏེ་ང་བཅས་ར་མི་རྗེ་ལཱ་གཡོག་བློན་པོ་ལས་འགོ་བཙུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་རྒྱང་མཐོང་གཟིགས་མི་འབད་རུང་འདྲ་དེ་བཟུམ་སྦེ་ང་བཅས་ར་མི་སེར་ཚུ་གི་ཁ་ཐུག་ལས་ད་འདི་ལུ་སྤྲོ་བ་ཐེབས་ཅིག་སྐྱེ་ནི་མས་མནོ་སྟེ་གིས་སྦེ་ཏེ་ང་བཅས་ཀྱིས་ལས་རིམ་འདི་ལས་འགོ་བཙུགས་དགོ་མི་འདི་ཡང་དེ་ཨིན་ཞུ་ནི། ད་ད་རེས་ང་བཅས་ཀྱིས་དེ་སྦེ་ལས་རིམ་ཕུལ་དགོ་མི་འདི་ཡང་གཙོ་བོ་ཅིག་ད་ང་བཅས་འབྲུག་པའི་མི་སེར་མང་ཤོས་ཀྱིས་ར་ད་ང་བཅས་ར་ལྷན་ཁག་གི་ད་འདི་ནང་གི་ཏེ་བློན་པོ་འདི་ཚུ་ག་ག་ཨིན་ན་འདི་ཚུ་མཇལ་དགོ་མནོ་བའི་གི་བསམ་པ་འདི་ཚུ་ཡོདཔ་འོང་ལགས། ད་འདི་མཇལ་དགོ་མནོ་ཙམ་ཅིག་མེན་པར་ད་འདི་གི་རྒྱབ་ཁ་གི་ཏེ་ཁོང་ར་གི་ཏེ་ལོ་རྒྱུས་འདི་ཚུ་ཧ་གོ་དགོཔ་འདི་ཨ་ཙི་རེ་ཁག་ཆེ་ནི་མས་མནོ། ད་རེས་ཀྱི་ཏེ་ང་བཅས་ཀྱི་དྲི་ལན་གྱི་ལས་རིམ་འདི་གཙོ་བོ་ར་ཏེ་ང་བཅས་ར་ལྷན་ཁག་གི་ཏེ་བློན་པོ་འདི་ཚུ་གཅིག་ཁར་ལུ་ཏེ་ཁོང་ར་གི་ཧེ་མ་གི་ཏེ་ཕྱག་དཔེ་འདི་ཚུ་ག་ཏེ་གཟིགས་ཅི་ག། ཏེ་ད་ལས་ཕར་ཏེ་ཁོང་ར་གི་ཁ་ཐུག་ལས་འཆར་གཞི་དང་འདི་ཚུ་ག་དེ་སྦེ་ཡོད་ག། དེ་གི་ལོ་རྒྱུས་གུ་ཏེ་ང་བཅས་ཀྱིས་དྲི་ལན་འབད་ནི་མ་གཏོགས་ཅིག་ད་སྲིད་དང་འབྲེལ་བའི་གི་ལོ་རྒྱུས་ཏེ་ང་བཅས་ཀྱིས་ནཱ་ལས་མར་གནམ་མེད་ས་མེད་ཅིག་ཞུ་དགོཔ་མེད་ཞུ་ནི། དེ་འབདཝ་ལས་ཏེ་ད་རེས་འགོ་དང་པ་ད་ང་བཅས་ཀྱིས་ཞུ་བ་འབདཝ་བཞིན་དུ་སྦེ་ཏེ་མི་རྗེ་བློན་པོ་གི་ཁ་ཐུག་ལས་དུས་ཚོད་བཏོན་ཏེ་གིས་སྦེ་ཏེ་ནཱ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་རའི་ཁ་ཐུག་ལས་ད་ལོ་རྒྱུས་འདི་ཚུ་མ་ཞུ་ཧེ་མ་དང་པ་ར་ཅིག་ད་ད་རེས་ཀྱི་བདུན་ཕྲག་ནང་ལུ་མ་པ་གནམ་མེད་ས་མེད་ཕྱག་ལཱ་ག་ཡི་གི་ནམ་དུས་ལུ་ཨིན་མས་ལགས། ད་ང་བཅས་གཞུང་གི་ཁ་ཐུག་ལས་སྦེ་ཏེ་གོམས་འདྲིས་ཀྱི་སློབ་སྦྱོང་ཅིག་ཡང་ཏེ་ང་བཅས་ལྷན་རྒྱས་དང་དེ་ལས་དེ་བཟུམ་སྦེ་ཏེ་ཆེ་མཐོ་ཅན་གྱི་འཐུས་མི་ག་ར་ལུ་ཏེ་སློབ་སྦྱོང་ཅིག་དེ་སྦེ་གནང་དོ་ཟེར་ང་བཅས་གོ་ཡི། ཨ་ནི་འབདཝ་ད་ད་སློབ་སྦྱོང་གི་སྦེ་ཏེ་ད་རེས་ཀྱི་ཁེ་ཕན་ཅིག་ག་དེ་སྦེ་འདུག་ག། སློབ་སྦྱོང་འདི་ལས་སྦེ་ཏེ་ཉམས་མྱོང་དང་འདི་ཚུ་ཅིག་ག་དེ་སྦེ་ཐོབ་དོ་ག། ཨ་ནི་ལས་སྦེ་འགོ་བཙུགས་ཏེ་གིས་སྦེ་ད་འདི་གི་ཉམས་མྱོང་ཅིག་དང་པ་ར་ཨ་ནི་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། དང་པ་ར་ད་འབྲུག་མི་རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ཏེ་ད་རེས་ནཱ་འབྲུག་རྒྱང་བསྒྲགས་ཀྱི་ལས་རིམ་ནང་ལུ་རྒྱང་མཐོང་གི་ལས་རིམ་ནང་ལུ་ཏེ་དེ་སྦེ་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་སློབ་དཔོན་ཚེ་དབང་ཁྱོད་ར་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ནཱ་གི་དྲི་བ་གི་ལན་ཐད་ཀར་དུ་ཞུ་བ་ཅིན་ཏེ་ད་རེས་སྐབས་ཅིག་ང་བཅས་ར་ད་དང་ཞག་བཙག་འཐུ་གྲུབ་མི་གི་ད་ཆེ་མཐོ་ཅན་གྱི་འཐུས་མི་ཚུ་དང་ཏེ་ང་བཅས་ད་བློན་ཆེན་ལས་མི་རྗེ་བློན་ཆེན་ལས་འགོ་བཙུགས་ཏེ་གིས་ཏེ་ལྷན་རྒྱས་རྣམ་པ་ག་ར་ད་རེས་བདུན་ཕྲག་གཅིག་གི་རིང་གོམས་འདྲིས་སློབ་སྦྱོང་ནང་ལུ་བཅའ་མར་གཏོགས་པའི་བསྒང་ཨིན་ཟེར་ཞུ་ནི་ཨིན་ལགས། ད་སློབ་སྦྱོང་འདི་གིས་གནམ་མེད་ས་མེད་ཕན་པས་ཟེར་ཞུ་ནི་ཨིན་ལགས། ང་བཅས་ལཱ་འདི་ལེགས་ཤོམ་སྦེ་འབད་ནི་འགོ་མ་བཙུགས་པའི་སྔོན་མ་ཏེ་གོམས་འདྲིས་སློབ་སྦྱོང་ལེགས་ཤོམ་སྦེ་ཏེ་ཐོབ་ཚུགས་པ་ཅིན་སྲིད་བྱུས་དང་ལམ་ལུགས་ཏེ་ནང་ན་ང་བཅས་ར་གི་རང་རང་སོ་སོ་གི་ཏེ་ཕྱག་འགན་གྱི་སྐོར་ལས་ལེགས་ཤོམ་སྦེ་ཤེས་ཞིནམ་ལས་ང་བཅས་ར་ལཱ་འབད་དགོ་བཅའ་དགོ་སྟབས་བདེ་ནི་མས་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ཏེ་ང་ར་ལུ་འདི་གནམ་མེད་ས་མེད་ཕན་ཐོགས་པས་ཚོར་ཡི་ཟེར་ཞུ་ནི་ཨིན་ལགས། ལགས། ལགས། ད་ང་བཅས་སློབ་སྦྱོང་གི་ཐད་ཁར་ལྷོདཔ་ད་ད་གོམས་འདྲིས་སློབ་སྦྱོང་གནང་མི་འདི་ར་ད་ད་ལས་ཕར་ད་ག་ར་ཕྱག་འགན་སྦོམ་བཞེས་ནི་མས། ཨ་ནི་འབདཝ་ད་ད་འདི་ཚུ་ཡང་ད་ང་བཅས་ར་གཞུང་གི་སྲིད་བྱུས་ལམ་ལུགས་འདི་ཚུ་ཧ་གོ་དགོཔ་ཁག་ཆེ་ལགས། ད་འདི་གི་ལོ་རྒྱུས་འདི་ཕར་སྦེ་བཞག་ཞིནམ་ལས་སྦེ་ད་དང་པ་ར་ད་ནཱ་མི་རྗེ་གི་ཁ་ཐུག་ལས་ད་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་ད་མི་རྗེ་གིས་ཏེ་མར་ལས་གཞུང་གཡོག་ནང་ལས་ཕར་གནམ་མེད་ས་མེད་ཕྱག་ལཱ་འདི་ཚུ་ནང་ལུ་བཅའ་མར་མ་གཏོགས་བཟུམ་གྱི་ལོ་རྒྱུས་འདི་ཚུ་ཡང་དེ་སྦེ་གོ་ཡི། ད་གཞན་མི་ཉམས་མྱོང་དང་འདི་ཚུ་མེད་པའི་ལོ་རྒྱུས་མི་འདི་ཚུ་གིས་ཨ་ནི་སྦེ་ཤེས་མི་ལགས། ཨ་ནི་སྦེ་ཏེ་ང་བཅས་ར་ཕམ་ཉམ་ཆུང་ཅིག་གི་བུཚ་ཏེ་ད་རེས་ལྷན་ཁག་ཅིག་གི་ཏེ་བློན་པོ་སྦེ་དེ་སྦེ་མཛདཔ་ད་ཐུགས་བཞེད་ཅིག་ག་དེ་སྦེ་གནང་དོ་ལགས། ད་ནཱ་གི་སྤྱིར་བཏང་གི་ལོ་རྒྱུས་བཟུམ་ཅིག་སྦེ་དེ་སྦེ་ཞུ་ཡི་ལགས། ལགས་ལགས། ཏེ་དང་པ་ར་ང་ར་གི་སྐོར་ལས་མདོར་བསྡུས་ཅིག་ཞུ་བ་ཅིན། ལགས། ཏེ་ཤེས་ཚད་འདི་འབད་བ་ཅིན་ཕར་བཀང་ལུང་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་ཏེ་ཨིང་སྐད་དང་རྫོང་ཁ་ཟུང་འབྲེལ་གྱི། ལགས། ཏེ་ཆོས་ཚན་ནང་ལུ་མཐར་འཁྱོལ་ཡི་ཟེར་ཞུ་ནི་ཨིན་ལགས། གནམ་ལོ་2010ལུ་ལགས། ཏེ་མཐར་འཁྱོལ་ཞིནམ་ལས་ནཱ་ཐིམ་ཕུག་ལུང་པ་ལུ་ད་སྒེར་གྱི་གནས་ཚུལ་ལས་ཁང་ཚུ་ནང་ལས་ཕར་ཏེ་གནས་ཚུལ་བསྡུ་ལེན་པ་སྦེ་ཕྱག་ཞུ་ཡི་ཟེར་ཞུ་ནི་ཨིན་ལགས། ལོ་ཕྱེད་དང་གཉིས་ཀྱི་རིང་ལུ། ཏེ་དེ་གི་ཤུལ་ལས་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་ཅིག་ཡང་རྐྱབ། ད་གྲུབ་འབྲས་ལེགས་ཤོམ་སྦེ་ཐོན་ཞིནམ་ལས་མར་སེམས་རྟོགས་ཁ་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་ཏེ་མི་མང་བདག་སྐྱོང་གི་ནང་ལུ། ལགས། གཙུག་ལག། ལགས། གོང་མའི་གི་ཤེས་ཡོན་སྦྱང་ཡི་ཟེར་ཞུ་ནི་ཨིན་ལགས། ཏེ་དེ་གི་ཤུལ་ལས་ཏེ་ཕྱི་འབྲེལ་ལྷན་ཁག་ནང་ལུ་ཕྱི་འབྲེལ་དོན་གཅོད་འགོ་དཔོན་སྦེ་ལོ་ལྔ་དེ་ཅིག་ཕྱག་ཞུ་ཡི་ཟེར་ཞུ་ནི་ཨིན་ལགས། ད་ལོ་ལྔ་དེ་ཅིག་ཕྱག་ཞུ་ཡི་གི་ ཏེ་རིང་ཁ་ལུ་ང་གིས་མར་སིང་ག་པོར་གྱི་ཏེ་Lee Kuan Yew School of Public Policy ཟེར་ཏེ་མར་སིང་ག་པོར་ལུ་ཡོད་པའི་གི་ཏེ་ National University of Singapore ཟེར་མི་གི་གཙུག་ལག་སློབ་སྡེ་ནང་ལས་ཏེ་ Master of Public Policy ཟེར་མི་མང་སྲིད་བྱུས་ཀྱི་ནང་ལུ་ཏེ་མཱསི་ཊརསི་གི་ཤེས་ཡོན་ཡང་སྦྱང་ཚུགསཔ་ཅིག་ཟེར་ཞུ་ནི་ཨིན་ལགས། མ་གཞི་ལཱ་གི་ཉམས་མྱོང་གི་ཐད་ཁར་ལྷོདཔ་ད་ལུ་ནཱ་གིས་གསུངས་དོ་བཟུམ་སྦེ་ཨིན་ལགས། གནམ་མེད་ས་མེད་རྒྱས་ཤིང་རྒྱསཔ་སྦེ་ཡུན་རིངམོ་སྦེ་ལཱ་འབད་འབདཝ་གི་ཉམས་མྱོང་ག་ནི་ཡང་མེད་ཟེར་ཞུ་ནི་ཨིན་ལགས། ལགས། མི་ཞུ་ལུ་ཅིག་ཨ་ནི་ཞུ་ད་དགོ་པས་ལགས། ད་མ་པ་ནཱ་གིས་ད་ཤེས་ཡོན་འདི་ཚུ་ག་ཏེ་ལས་སྦྱང་ཡི་ག་འདི་ཚུ་གསུངས་གནང་སྟེ་ཨིན། དེ་འབད་ཅི་རུང་ང་བཅས་གོ་དོ་བཟུམ་འབད་བ་ཅིན་ད་ཁྱོད་ར་གི་ཆ་རོགས་འཆམ་མཐུན་དང་དེ་བཟུམ་སྦེ་ད་ང་བཅས་ར་གི་ངོ་ཤེས་ཡོད་ཅིག་ཡོད་མི་ཟེར་ད་ནཱ་ཧེ་མ་ཕྱག་དཔེ་གཟིགས་པའི་སྒང་ལས་ར་སྲིད་དང་འབྲེལ་བའི་གི་ལཱ་ལུ་སྤྲོ་བ་ཡོད་པའི་གི་ལོ་རྒྱུས་ཅིག་ང་བཅས་ཀྱིས་དེ་སྦེ་གོ་ཡི་ལགས། འདི་བདེན་ག་ལགས། ལགས། ད་སྲིད་དང་འབྲེལ་བའི་གི་ནང་ལུ་སྤྲོ་བ་འདི་སྡོད་ཅི་ཟེར་ཞུ་ནི་ཨིན་ལགས། སྔོན་མ་ལས་ར་སྡོད་ཅི། ད་འདི་གི་སྐོར་ལས་ད་སློབ་གྲྭ་ནང་སྡོདཔ་ད་གི་ལོ་རྒྱུས་རྐྱངམ་ཅིག་མེན་ཟེར་ཞུ་ནི་ཨིན་ལགས། ང་ར་སྐྱེས་སྒང་ལས་ར་ས་གནས་མཐའ་ཟུར་ཁྲིམས་ཤིང་རྐང་པ་ར་བཟུམ་མའི་གི་མཐའ་ཟུར་གྱི་གཡུས་ཁ་ལུ་སྐྱེས། ཕམ་ཉམ་ཆུང་ཅིག་གི་བུ་ཚུ་ཅིག་སྦེ་སྐྱེས་འབདཝ་ད་ལུ་ཆུང་ཀུ་སྒང་ལས་ང་བཅས་ར་དཀའ་སྡུག་ག་དེ་སྦེ་སྲིད་པས་ན་ཏེ་འདི་གི་དཀའ་སྡུག་འདི་ཚུ་སྲིད་སྲིདཔ་གི་ཉམས་མྱོང་ཡོད་ནི་འདི་གིས་ཏེ་རང་དང་གཞན་གཉིས་ཆ་ར་ལུ་ཏེ་ཕན་ཐོགས་ཚུགས་པའི་གི་ལཱ་ཅིག་འབད་དགོ་པས་ཟེར་བའི་གི་ཏེ་སེམས་ཀྱི་རེ་བ་འདི་ཆུང་ཀུ་སྒང་ལས་ར་དེ་སྦེ་སྐྱེ་དགོཔ་ཐོན་ཡི་ཟེར་ཞུ་ནི་ཨིན་ལགས། ཏེ་སྔོན་མ་གི་གནས་སྟངས་བཟུམ་ཅིག་ནང་འབད་བ་ཅིན་ང་ར་གི་ཏེ་ཨ་པ་དང་ཨ་རྒས་གཉིས་ཆ་ར་བླམ་ཆོསཔ་ཅིག་སྦེ་འབད་ནི་འདི་གིས་ཏེ་སྡུག་བསྔལ་མྱོང་སྡོད་པའི་གི་གནས་སྟངས་ནང་ལུ་སྡུག་བསྔལ་འདི་ལས་ཐར་པའི་གི་ཐབས་ཇུས་ངོ་མ་ཅིག་དམ་པའི་ཆོས་འབད་ནི་འདི་ཨིན་པས་ཟེར་ཞུ་ནི། ང་ར་ཡང་འབད་རུང་ཆུང་ཀུ་སྒང་ལས་ལོ་17་མ་ལང་ཚུན་ཚོད་ར་ཏེ་དགེ་སློང་ནང་འཛུལ་ཏེ་གི་སྦེ་ཏེ་མཐའ་མཇུག་ལུ་ཏེ་བླམ་རྗེ་བཙུན་མི་ལ་རས་པ་བཟུམ་སྦེ་རི་ཁྲོད་འགྲིམ་སྟེ་གི་སྦེ་ཚེ་གཅིག་ལུས་གཅིག་ལུ་སངས་རྒྱས་ནི་གི་ཐབས་ཤེས་ཅིག་སྒྲིག་དགོ་པས་ཟེར་གྱི་རེ་བ་བསྐྱེད་བསྐྱེད་ས་སྡོད་ཅི་ཟེར་ཞུ་ནི་ལགས། ཨིན་རུང་ཡང་འཇིག་རྟེན་གྱི་སྐོར་ལས་འཛམ་བུ་གླིང་གི་གནས་སྟངས་ཧ་གོ། ང་བཅས་རའི་མི་རིགས་ཀྱི་གནས་སྟངས་ལེགས་ཤོམ་སྦེ་ཧ་གོ། ང་ར་གི་ཕམ་སྤུན་ཆ་གི་གནས་སྟངས་ཚུ་ཡང་ཧ་གོ་འབདཝ་ད་ལུ་ཏེ་དཀའ་ངལ་འདི་ལས་རང་རྐྱངམ་ཅིག་ཐར་པའི་གི་ལམ་ལུ་ཏེ་ལྷོད་ཚུགས་ཏེ་ར་འབད་རུང་དམ་ཅིག་ལུ་ག་དེ་སྦེ་ལྷོད་ཚུགསཔ་ག་ཞུ་མི་ཤེསཔ་འོང་། ཏེ་ལྷོད་ཚུགས་ཏེ་ར་འབད་རུང་འདི་རང་རྐྱངམ་ཅིག་གི་མཐའ་དོན་བཟུམ་ཅིག་སྦེ་མཐོང་ཡི་ཟེར་ཞུ་ནི་ལགས། ང་གིས་ཨ་ནི་འབད་ནི་འདི་གིས་ད་འཇིག་རྟེན་ཁོངས་ལས་མནོ་བསམ་ཅིག་བཏང་བལྟ་དགོ་པས་མནོ་སྟེ་གི་སྦེ་ལོ་18 19་ལང་པའི་སྒང་ལས་ང་བཅས་ར་གི་གཡུས་ཁ་གི་གནས་སྟངས་ཀྱི་སྐོར་ལས་ང་བཅས་རའི་ཕམ་སྤུན་ཆ་གི་གནས་སྟངས་འདི་ཚུ་ཨ་ཙི་ཅིག་ལེགས་ཤོམ་བཟོ་དགོ་པས་ཟེར་མི་ཚེ་གི་འཚོ་བའི་གནས་སྟངས་འདི་ཡར་དྲག་བཏང་དགོ་པས་ཟེར་བའི་གི་ཏེ་རེ་བ་བསྐྱེད་ནི་འགོ་བཙུགསཔ་ཅིག་ཟེར་ཞུ་ནི་ལགས། ཉིནམ་ཅིག་གི་བར་ན་ལུ་གནམ་ལོ་2008་ལུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་རྒྱལ་རབས་དང་ལྡན་པའི་གི་ད་དམངས་གཙོའི་གི་རིང་ལུགས་ཀྱི་གཞུང་དབུ་བརྙེས་ཞིནམ་ལས་ཚུར་ད་སྲིད་ཀྱི་ནང་ལུ་བཅའ་མར་གཏོགསཔ་འདྲཝ་ཅིག་འབད་བ་ཅིན་རང་ལུ་ཕན་པ་གིས་མ་ཚད་ཏེ་ང་བཅས་ར་གི་མི་སྡེ་ང་བཅས་ར་གི་རྒྱལ་ཁབ་ལུ་འབྲུག་གི་རྩ་བ་གསུམ་ལུ་ཕྱག་ཞུ་ནི་གི་ཐབས་ཤེས་ངོ་མ་ཅིག་གོ་སྐབས་བཟང་པོ་ཅིག་འདི་ནང་ལུ་འདུག་མནོ་སྟེ་གི་སྦེ་ཏེ་གཙོ་བོ་ར་མི་སེར་དང་རྒྱལ་ཁབ་ལུ་རང་བཟུམ་སྦེ་དཀའ་སྡུག་མྱོང་བའི་གི་མི་སེར་ཉམ་ཆུང་ཚུ་གི་དཀའ་ངལ་སེལ་ཚུགས་ནི་གི་རྒྱལ་ཁབ་ཀྱི་རང་དབང་རང་བཙན་སྒྲིང་སྒྲིང་བཟོ་ནི་གི་ཏེ་འབྲུག་གི་རྩ་བ་གསུམ་ལུ་ཕྱག་ཞུ་ནི་གི་ཏེ་ཐབས་ཅིག་འདི་བ་དྲགཔ་ཅིག་འདི་བ་བཟངམ་ཅིག་མིན་ནུག་མནོ་སྟེ་གི་སྦེ་ཏེ་སློབ་གྲྭ་ནང་སྡོད་པའི་སྒང་ལས་ར་ཏེ་སློབ་རིམ་11པ་12པ་དེ་ཅིག་སྦེ་སྡོད་པའི་སྒང་ལས་ར་ཏེ་སྲིད་ཀྱི་ལམ་ལུགས་དང་འདི་ནང་ལུ་སྤྲོ་བ་བསྐྱེད་ནི་འགོ་བཙུགསཔ་ཅིག་ཟེར་ཞུ་ནི་ཨིན་ལགས། ལགས། ལགས། ད་ང་བཅས་ར་ལོ་རྒྱུས་གོ་གོ་གུ་ར་གཞི་བཞག་སྟེ་གི་སྦེ་ཞུ་དགོ་པས་ལགས། ད་ང་གོ་དོ་བཟུམ་འབད་བ་ཅིན་ད་ནཱ་མི་རྗེ་གིས་ད་དགའ་བའི་གི་བཙག་འཐུ་ནང་ལུ་བཅའ་མར་གཏོགས་ཏེ་སྦེ་འདི་ནང་ལུ་ད་བཙག་འཐུ་གྲུབ་མ་ཚུགས་པའི་གི་ལོ་རྒྱུས་འདི་ཚུ་ཡང་དེ་སྦེ་གོ་ཡི་ལགས། ཨ་ནི་འབདཝ་ད་ལུ་ད་དགའ་བའི་གི་བཙག་འཐུ་ནང་ར་བཙག་འཐུ་གྲུབ་མ་ཚུགསཔ་འདྲཝ་ཅིག་འབད་བ་ཅིན་སྲིད་ཚོགས་ནང་ལུ་བཅའ་མར་གཏོགས་ནི་འདི་དཔའ་མ་ཞུམ་ག་ལགས། ག་དེ་འདི་བདེན་ག་ལགས་མ་པ་ལགས། ལགས་ལགས། ཐུགས་བདེན་ལགས། ནཱ་གིས་གསུངས་མི་འདི་མཐོ་རིམ་ཤེས་ཚད་མཐོ་རིམ་སློབ་གྲྭ་འདི་མཇུག་བསྡུ་ཞིནམ་ལས་ནཱ་གནས་ཚུལ་བསྡུ་ལེན་པ་སྦེ་ལཱ་འབད་སྡོད་པའི་གི་བར་ན་ར་ཏེ་ང་བཅས་ར་གི་རྒྱལ་རབས་ནང་ལུ་འགོ་དང་པ་ས་གནས་གཞུང་གི་བཙག་འཐུ་འདི་འགོ་འདྲེན་འཐབ་འབདཝ་ད་ལུ་གནམ་ལོ་2011་ལུ་མས་ལགས། ཏེ་འདི་སྒང་ལུ་ཏེ་ང་བཅས་ར་གི་ན་གཞོན་ཚུ་ལུ་ཏེ་སྲིད་ཀྱི་ལམ་ལུགས་ཟེརཝ་ད་ལུ་མང་ཤོས་ཅིག་གིས་ཡང་ཚོགས་ཁང་ནང་ལུ་སྤྱི་ཚོགས་ནང་ལུ་འཐུས་མི་སྦེ་ཕྱག་ཞུ་ནི་གི་རེ་བ་རྐྱངམ་ཅིག་བསྐྱེད་དེ་ཡོདཔ་མས་ལགས། དེ་འབདཝ་ད་ལུ་ཁག་ཆེ་ཤོས་འདི་ས་གནས་གཞུང་གི་བཙག་འཐུ་ནང་ལུ་བཅའ་མར་གཏོགས་ཞིནམ་ལས་ས་གནས་གཞུང་ནང་ལུ་བཅའ་མར་གཏོགས་ཚུགསཔ་འདྲཝ་ཅིག་འབད་བ་ཅིན་མི་སེར་དང་ཐད་ཀར་དུ་ཏེ་འབྲེལ་བ་འཐབ་ནི་གི་གོ་སྐབས་ཨིན་པ་གིས་མ་ཚད་མི་སེར་གྱི་དཀའ་ངལ་ཐད་ཀར་དུ་ང་བཅས་ཀྱིས་ཤེས་ཚུགས་པའི་གི་ཏེ་གོ་སྐབས་ཅིག་འདུག་མནོ་སྦེ་ས་གནས་གཞུང་གི་ནང་ལུ་ཏེ་བཅའ་མར་གཏོགས་ཅི་ཟེར་ཞུ་ནི་ཨིན། དེ་ར་འབད་རུང་ང་ར་འདི་ཁར་ལོ་25་མ་ལངམ་ལས་ཏེ་ས་གནས་གཞུང་གི་ནང་ལུ་ཏེ་བཅའ་མར་གཏོགས་མ་ཚུགས་ཟེར་ཞུ་ནི་ཨིན་ལགས། མ་གཞི་འདི་ཁོང་གིས་གདམ་འཐུ་འབད་ཡི་ལགས། ཏེ་སྤྱི་འོག་གི་འཛོམས་འདུ་ནང་ལས་འདི་ང་དམངས་མི་གི་ཏེ་འདེམས་ངོ་ཅིག་སྦེ་ཁོང་གིས་གདམ་འཐུ་གྲུབ་ཅི། ཨིན་དེ་ར་འབད་རུང་ཏེ་མཐའ་གཅིག་གི་ཏེ་བཙག་འཐུ་ནང་ལྷོད་པའི་སྒང་ལས་ང་ར་ལོ་ཚད་ཀྱིས་ཨ་ཙི་ཅིག་མ་ལང་པར་ཏེ་བཅའ་མར་གཏོགས་མ་ཚུགས་ཟེར་ཞུ་ནི་ཨིན་ལགས། ད་ངེ་གི་ཏེ་རེ་བ་ངོ་མ་འདི་ཏེ་གོ་གནས་གོ་ས་གུ་བལྟ་སྟེ་མེན་ཟེར་ཞུ་ནི་ཨིན་ལགས། ངོ་མ་ར་ང་བཅས་ར་གི་མི་སེར་ཉམ་ཆུང་གི་དཀའ་ངལ་སེལ་ཚུགསཔ་ཅིག་ཡོད་པ་ཅིན་རྒྱལ་ཁབ་དང་འབྲུག་གི་རྩ་བ་གསུམ་ལུ་ཕྱག་ཞུ་ཚུགསཔ་ཅིག་ཡོད་པ་ཅིན་གོ་གནས་གོ་ས་འདི་ག་བཟུམ་ཅིག་ཨིན་རུང་སྤྱི་འོག་གི་ཚོགས་པ་ཅིག་ར་འབད་རུང་འབད་གེ་ཟེར་ང་དེ་སྦེ་ཁས་བླངས་འབད་ཡི་ཟེར་ཞུ་ནི་ཨིན་ལགས། ང་རའི་སྤྱི་འོག་གི་མི་སེར་ཚུ་ལུ། ད་རྒཔོ་ར་འབད་རུང་འབད་ནི་ཨིན་ཟེར། ད་དུས་ཅི་འབདཝ་ད་ལུ་ད་ངོ་མ་འདི་ད་གོ་གནས་འདི་ད་སྤྱི་ཚོགས་ཀྱི་འཐུས་མི་འབད་བ་ཅིན་འདི་ཨ་ཙི་གོ་གནས་གོ་ས་ཡང་མཐོ་ཡི་ཟེར། ཏེ་འདི་ནང་ལུ་ཁེབ་ས་ཆེ་ནི་མས་ཟེར་གྱི་མནོ་བསམ་བཏང་སྟེ་གི་སྦེ་མེན་ཟེར་ཞུ་ནི། མནོ་ས་ར་རྒྱལ་ཁབ་དང་མི་སེར་ལུ་ཕྱག་ཞུ་ནི་གི་མནོ་ས་ཨིན་པ་ལས་བརྟེན་ཏེ་གི་གོ་སྐབས་འདི་ཐོབ་ཅི་ར་ང་ ནམ་ཅིག་ར་འབད་རུང་ཏེ་གོ་སྐབས་འདི་ལེན་ཆོག་ཆོག་སྦེ་ཏེ་སྡོད་པས་ཟེར་ཞུ་ནི། དེ་བཟུམ་སྦེ་ཕྱི་འབྲེལ་ལྷན་ཁག་ནང་ལུ་ལཱ་འབད་ནམ་དུས་ལས་འདི་རྒྱལ་ཁབ་དང་མི་སེར་ལུ་ཕྱག་ཞུཝ་ཨིན་ཟེར་བའི་གི་མནོ་བསམ་ཅིག་མ་གཏོགས་ཅིག་པོ་ལུ་ཏེ་ང་ཕྱི་འབྲེལ་ལྷན་ཁག་ནང་ལཱ་འབད་མི་འདི་ད་ལྟོ་སྲིད་ཚོགས་ནང་ལུ་བཅའ་མར་གཏོགས་ཏེ་གིས་སྦེ་ལཱ་འབད་མི་འདི་གིས་ངེ་གི་བར་ན་ལུ་ཁྱད་པར་མེད་ཟེར་ཞུ་ནི། ལགས། ངེ་གི་སེམས་ཁ་ལས་འབད་བ་ཅིན་གནས་སྟངས་ག་བཟུམ་ཅིག་ནང་འབད་རུང་གོ་གནས་ག་བཟུམ་ཅིག་ནང་འབད་རུང་རྒྱལ་ཁབ་དང་མི་སེར་ལུ་ཕྱག་ཞུཝ་ཨིན་ཟེར་ཞུ་ནི་ལགས། ལགས། ལགས་ལགས། ད་མ་པ་ད་ང་བཅས་ར་སྲིད་དོན་པ་ག་ར་གིས་ཐུགས་བཞེད་ནང་བཟུམ་སྦེ་ར་གནང་པ་ཅིན་ཏེ་ང་བཅས་ར་རྒྱལ་ཁབ་འདི་ཏེ་གོང་འཕེལ་འགྱོ་ཚུགས་པའི་འགྱོ་ག་ཏེ་འགྱོ་མི་དགོ་ནི་མས་ཞུ་ནི། ཨིན་རུང་ད་ད་ཅི་ང་ཞུ་མི་ཅིག་ཨ་ནི་ལགས། ད་མ་པ་ནཱ་གིས་གསུང་ཡང་གསུང་གནང་སྟེ་ང་བཅས་ར་ས་གནས་གཞུང་གི་ནང་ལུ་ད་དེ་སྦེ་ཏེ་གནམ་མེད་ས་མེད་ཅིག་ད་མི་སེར་ཁ་ཐུག་ལུ་རྒྱབ་སྐྱོར་ཐོབ་སྟེ་ར་འབད་རུང་དེ་ནང་ལུ་བཅའ་མར་གཏོགས་མ་ཚུགས་པར་འབདཝ་ད་ལུ་ད་རེས་སྲིད་ཚོགས་ནང་ལུ་འབདཝ་ད་ལུ་དེ་ནང་ལུ་ད་བློ་དཔའ་ཞུམ་སྟེ་གིས་སྦེ་མ་ལས་ག་མནོ་ཡི་གི། ད་འདི་ད་རེས་སྲིད་ཚོགས་ནང་ལུ་བཅའ་མར་གཏོགས་མི་འདི་ད་དེ་ནང་ལུ་ཅིག་ད་ནཱ་གིས་འདི་གསུངས་ཏེ་ད་ཁེབ་ས་གནམ་མེད་ས་མེད་ཅིག་མིན་འདུག། ཨིན་དེ་འབད་ཟེར་རུང་ད་ཕན་རྒྱ་ཆེ་སུ་ཅིག་སྦེ་ཐོགས་དགོ་པ་ཅིན་ད་སྦོམ་ས་ར་ད་ཙི་ཙི་འགྱིམ་དགོ་པས་པ། ད་ཨ་ནི་འབདཝ་ད་དེ་སྦེ་མེན་ན་ལགས། ད་སེམས་དཔའ་ཞུམ་ནི་གི་ཐད་ཁར་ལྷོདཔ་ད་ལུ་མ་གཞི་འདི་སེམས་ཁ་ལུ་རེ་བ་ཅིག་བསྐྱེད་དེ་མནོ་དོན་འདི་འགྲུབ་མ་ཚུགས་པའི་སྒང་ལས་ཐེ་ཐེ་སྐབས་ད་སེམས་དཔའ་ཞུམ་ནི་གི་ཏེ་གནས་སྟངས་ཡང་བྱུངམ་མས་ཟེར་ཞུ་ནི་ལགས། ལགས། ཏེ་ཨིན་དེ་ར་འབད་རུང་ཏེ་གནམ་ལོ་2011ནང་མས་ལགས། ས་གནས་གཞུང་གི་ནང་ལུ་བཙག་འཐུ་ནང་བཅའ་མར་གཏོགས་ཏེ་གིས་སྦེ་གནམ་ལོ་2011ལས་ད་ལྟོ་ཚུན་ཚོད་ཀྱི་བར་ན་ལོ་བདུན་དེ་ཅིག་ཡར་སོང་ནུག་ལགས། ལོ་བདུན་དེ་ཅིག་གི་བར་ན་ལུ་ཏེ་སེམས་དཔའ་ཞུམ་སྟེ་གིས་སྦེ་ཡོད་རུང་དེ་སྒང་ཏེ་ལོག་སྟེ་གིས་སྦེ་སེམས་ཤུགས་འདི་ལོག་ཐོབ་ཚུགས་ཅི་ཟེར་ཞུ་ནི་ཨིན་ལགས། ལགས། ཏེ་ངོ་མ་དམིགས་པ་འདི་ར་རྒྱལ་ཁབ་དང་མི་སེར་ལུ་ཕྱག་ཞུ་ནི་ཨིན་པ་ཅིན་རང་མི་གཅིག་དང་གཉིས་ཕམ་ཕམ་གི་འདི་ཏེ་སེམས་དཔའ་ཞུམ་ནི་གི་དོན་མེན་པས་ཟེར་ཞུ་ནི་ཨིན་ལགས། སེམས་དཔའ་ཞུམ་སྟེ་གིས་སྦེ་སྡོད་ད་པ་ཅིན་ཏེ་རྒྱལ་ཁབ་དང་ཏེ་མི་སེར་ལུ་ཕན་ཐོགས་ཚུགས་པར་ལཱ་ཁག་འོང་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་དུས་ཅི་དོ་རུང་ཚར་གཅིག་ད་སྤྱི་ཚོགས་ཀྱི་བཙག་འཐུ་ནང་ལུ་ད་བཅའ་མར་གཏོགས་པའི་གོ་སྐབས་ཅིག་ཐོབ་པས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། ད་མ་གཞི་ད་ད་ལྟོ་སྤྱི་ཚོགས་ཀྱི་ད་བཙག་འཐུ་ནང་ལུ་བཅའ་མར་གཏོགས་གོ་སྐབས་ཡང་ཐོབ་འབདཝ་ད་ལུ་ཏེ་ས་གནས་གཞུང་གི་ནང་ལུ་ཕྱག་ཞུ་ཞུཝ་དང་ད་ལྟོ་སྤྱི་ཚོགས་ནང་ལུ་ཕྱག་ཞུ་ཞུཝ་ཨ་ཙི་ཅིག་མི་འདྲ་འོང་ཟེར་ཞུ་ནི་ཨིན་ལགས། ད་ཁྲིམས་བཟོ་གི་ཁྲིམས་བརྩམ་ནི་གི་འགན་ཁུར་མས། སྤྱི་ཚོགས་ནང་ལྷོད་པའི་སྒང་ལས་ད་གཞུང་སྐྱོང་གི་རྒྱལ་ཁ་ད་ལྷན་རྒྱས་ཀྱི་རྒྱལ་ཁ་འབད་འབདཝ་ད་ལུ་ད་གཞུང་སྐྱོང་ནི་གི་དབང་ཚད་ངོ་མ་ར་ཐོབ་འབདཝ་ད་ལུ་ད་དབང་ཚད་ཀྱི་ཁྱད་པར་གྱིས་སྦེ་ལགས། ཏེ་ཨ་ཙི་ཅིག་རྒྱ་ཆེ་དྲགས་སྦེ་ང་བཅས་ཀྱིས་ཕན་སྦོམ་སྦེ་ཐོགས་ཚུགས་འོང་ཟེར་ཞུ་ནི་ཨིན་ལགས། ལགས། ད་ད་ལྟོ་ད་གོ་གནས་ཀྱི་ད་གནས་སྟངས་ཀྱི་ཁྱད་པར་གྱིས་སྦེ་ལགས། ལགས། ལགས། ད་མ་པ་སྲིད་ཚོགས་ནང་ལུ་བཅའ་མར་གཏོགས་འབདཝ་ད་ང་བཅས་ད་ཧ་ལམ་སྲིད་ཚོགས་ནང་བཅའ་མར་གཏོགས་མི་ང་བཅས་རའི་ཆ་རོགས་ཡང་མང་རབས་ཅིག་ར་ཡོད་ལགས། ཨ་ནི་ཚུ་ལ་ལུ་ཅིག་གིས་འབད་བ་ཅིན་ད་འབདན་སྲིད་ཚོགས་འདི་བཞག་ར་བཞག་དགོ་པས་སྨ་རེ། ད་འདི་ནང་ལུ་ད་ང་བཅས་བཟུམ་གྱི་མི་གིས་བཅའ་མར་གཏོགས་ནི་མེན་པས་ཟེར་བའི་གི་ལོ་རྒྱུས་སླབ་མི་རེ་ཐོནམ་མས་ལགས། དཔའ་བོ་སྲིད་ཚོགས་ནང་འཛུལ་ཞིནམ་ལས་ད་མི་ག་མི་དགོ་མི་ཐོནམ་མས་སྨ་རེ། ད་མེནམ་ཐམས་ཅད་ཨིནམ་ཨིནམ་ཐམས་ཅད་མེན་པས་སླབ་དགོ་པའི་གི་དུས་ཚོད་ཤར་འོང་མས་ཟེར། ནཱ་གི་ཉམས་མྱོང་ཅིག་ག་དེ་སྦེ་འདུག་ལགས། ང་བཅས་ར་སྲིད་ཚོགས་ནང་ལུ་བཅའ་མར་གཏོགས་འབདཝ་ད་ལུ་ལགས། འདི་འདི་གཙོ་བོ་ར་རང་གི་བསམ་པ་འདི་དྲང་དགོ་པས་ཟེར་ཞུ་ནི་ཨིན་ལགས། ལགས། རང་གི་བསམ་པ་སེམས་བསྐྱེད་འདི་ར་ལེགས་ཤོམ་སྦེ་རྒྱལ་ཁབ་དང་མི་སེར་ལུ་ཕྱག་ཞུ་ནི་ཨིན་ཟེར། མི་རང་རྐྱངམ་ཅིག་འབད་མི་ཅིག་ཁག་མི་ཆེ་ཟེར། ང་བཅས་ར་གི་རྒྱལ་ཁབ་དང་མི་སེར་ཁག་ཆེ་ཟེར། འབྲུག་མངའ་བདག་རྒྱལ་པོ་ཁག་ཆེ་ཟེར། རྒྱལ་ཁབ་ཀྱི་མ་འོངས་པ་འདི་ཁག་ཆེ་ཟེར་མནོ་བསམ་བཏང་སྟེ་གིས་སྦེ་བཅའ་མར་གཏོགསཔ་འདྲཝ་ཅིག་འབད་བ་ཅིན་ཏེ་མ་གཞི་དོ་འགྲན་འབད་བའི་གི་གནས་སྟངས་ནང་ལུ་ཏེ་རང་ལུ་དགའ་མི་ཡང་འོང་མས། ཏེ་མ་དགའ་མི་ཡང་འོང་མས་ལགས། ལགས། དགའ་མི་ཚུ་གིས་བློ་ལེགས་ཤོམ་སླབ་བསྟོད་པ་རེ་རྐྱབ། མ་དགའ་མི་ཚུ་གིས་ཏེ་བློ་འདྲ་མིན་སྣ་ཚོགས་སླབ་པའི་སྒང་ལས་ཏེ་སེམས་རིག་མ་གིན་པ་ཅིན་འདི་ཨ་ཙི་ཅིག་སེམས་འཚབ་འཚུབ་ཅིག་བཏང་ནི་གི་ཉེན་ཁ་འདུག་ཟེར་ཞུ་ནི་ཨིན་ལགས། ཏེ་ཨིན་དེ་ར་འབད་རུང་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན། རང་གི་བསམ་པ་འདི་ར་དྲང་སྟེ་གིས་སྦེ་ལྷག་བསམ་རྣམ་དག་གི་སྒོ་ལས་ག་ཅི་འབད་རུང་འབད་བཅུག། ང་ད་ལྟོ་འབད་མི་ལཱ་འདི་ཐད་རི་བ་རི་ཏེ་ཆོས་དང་མཐུན་པ་ཨིན། ཆོས་དང་མཐུན་པ་ཨིན། ཏེ་རྒྱལ་ཁབ་དང་མི་སེར་ལུ་ཕན་ཐོགས་ནི་གི་ཨིན། ཏེ་རང་རྐྱངམ་ཅིག་གི་དོན་ལས་མེན་ཟེར་མནོ་བསམ་བཏང་སྟེ་གིས་འབད་བ་ཅིན་ད་དེ་བཟུམ་མའི་གི་ཏེ་ཚོར་སྣང་འདི་བྱུང་དགོཔ་ཅིག་མི་མཇལ་ཟེར་ཞུ་ནི་ཨིན་ལགས། ང་གིས་ཏེ། ལགས། ད་ཅི་ད་མ་པ་ག་ར་གིས་ད་ཐུགས་བཞེད་དེ་སྦེ་ར་གནང་དོ། ད་ནཱ་གིས་སྲིད་ཚོགས་ནང་ལུ་བཅའ་མར་གཏོགས་རྒྱལ་ཁ་ཐོབ་རྒྱལ་ཁ་ཐོབ་པ་གིས་མ་དོ་ད་ལྷན་རྒྱས་ཀྱི་གོ་གནས་དེ་བཟུམ་ཅིག་ཏེ་ནཱ་གིས་བཞེས་སོང་མནོ་གི་དེ་སྦེ་ཐུགས་བཞེད་ཅིག་གནང་གེ། ད་ང་བཅས་ར་སྲིད་ཚོགས་ནང་ལུ་བཅའ་མར་གཏོགས་མི་གཅིག་བ་གཅིག་དྲག། ད་ནཱ་དང་ཕྱདཔ་ད་ལུ་ལོ་ན་རྒས་ཤོས་ལེ་ཤ་ཅིག་ར་ཉམས་མྱོང་ཅིག་ལེ་ཤ་ཅིག་ར་ཡོདཔ་སྦེ་ང་བཅས་ཀྱིས་དེ་སྦེ་མཇལ་འོང་མས་ལགས། ཨ་ནི་འབདཝ་ད་ནཱ་གིས་ཨ་ནི་བཟུམ་གྱི་ཐུགས་བཞེད་ཅིག་གནང་ཡི་ག་ལགས། ད་ཅི་ཞུ་དོ་བཟུམ་སྦེ་ཨིན་ལགས། ངེ་གི་རེ་བ་འདི་ངོ་མ་ར་ཏེ་ས་གོ་ག་ཅི་བཟུམ་མའི་གི་ནང་ལས་ང་བཅས་ཕྱག་ཞུ་དགོཔ་ཏེ་ཐོན་འོང་ག་སླབ་ར་མི་ཤེས་པས་ལགས། ལགས། སྲིད་ཀྱི་ནང་ལུ་བཅའ་མར་གཏོགས་པའི་སྒང་ལས་ཏེ་ས་གནས་གཞུང་གི་བཙག་འཐུ་ནང་འབདཝ་འདྲཝ་ཅིག་འབད་བ་ཅིན་སྤྱི་འོག་ཚོགས་པ་སྦེ་ཕྱག་ཞུ་དགོཔ་ཐོན་ནི་མས་ལགས། ཏེ་སྤྱི་ཚོགས་ཀྱི་ལམ་ལུགས་ནང་ཏེ་སྤྱི་ཚོགས་ཀྱི་བཙག་འཐུ་ནང་འབད་བ་ཅིན་ཏེ་བཙག་འཐུ་གྲུབ་པ་ཅིན་ཏེ་ཚོགས་ཁང་ནང་ལུ་ཕྱག་ཞུ་དགོ་པས། གཞུང་སྐྱོང་གི་ནང་ལུ་ཕྱག་ཞུ་ནི་གི་ཏེ་གོ་སྐབས་སྦེ་ད་ལྟོ་ཐོན་འོང་དོ་བཟུམ་སྦེ་ལགས། ཐོབ་པས་ཟེར་ཞུ་ནི་ཨིན་ལགས། ཨིན་དེ་ར་འབད་རུང་ངེ་གི་རེ་བ་ལུ་ང་ཨིན་ཅི་མིན་ཅི་བློན་པོ་འབད་ནི་ཟེར་ད་ལྟོ་གི་ཏེ་གོ་གནས་དེ་བཟུམ་ཅིག་ཐོབ་འོང་མནོ་ཅིག་མ་བཏང་ཟེར་ཞུ་ནི་ཨིན་ལགས། ཏེ་ང་ར་ད་ལྟོ་ཚུན་ཚོད་ཀྱི་བར་ན་ཡང་ཏེ་ད་གནད་དོན་ག་ཅི་ལུ་གཞི་ག་ཅི་ལུ་གཟིགས་ཏེ་གིས་སྦེ་ང་ལུ་གོ་སྐབས་དེ་བཟུམ་གནང་གནངམ་ཨིན་ན་སྨོ་ཟེར་གྱི་མནོ་བསམ་འདི་ཁྲལ་ཁྲལ་ར་བཏང་ནུག་ཟེར་ཞུ་ནི་ལགས། ལགས། ཨིན་དེ་ར་འབད་རུང་དེ་སྦེ་གོ་སྐབས་གནང་མི་འདི་ཏེ་སྒོམ་བསོད་ནམས་ཅན་ཏེ་ཐུགས་རྗེ་གནང་ཐངས་ ཐུགས་རྗེ་རྒྱ་ཆེ་ས་ལས་གནང་སྟེ་གི་སྦེ་རྒྱལ་ཁབ་ཀྱི་འཕྲལ་དང་ཕུགས་ཀྱི་མཐའ་དོན་ག་ར་གཟིགས་ཏེ་གི་སྦེ་མི་སེར་ཉམ་ཆུང་གི་མཐའ་དོན་འདི་གཟིགས་ཏེ་གི་སྦེ་ཏེ་ཐུགས་བསམ་རྒྱ་ཆེ་ས་ལས་གནང་སྟེ་གི་སྦེ་ཏེ་གནང་གནངམ་མེན་ན་ཟེར་ཞུ་ནི་ལགས། གོངམ་བཀའ་དྲིན་ཆེ་ནི་འདི་གིས་ཨིན་པས་ཟེར་ཞུ་ནི། ལགས། ད་ཐུགས་བཞེད་ཅིག་ག་དེ་སྦེ་གནང་དོ་ལགས། ད་ཕྱག་འགན་གནང་དགོཔ་གནང་ད་ག་ར་འབད་འབདཝ་ད་ལུ་ད་ཚ་གྱང་རེ་མི་ལང་མས་ལགས། ག་དེ་སྦེ་འདུག་ལགས། ད་ད་ལས་ཕར་ལོ་ལྔ་གི་རིང་ལུ་ད་ལྷན་ཁག་སྦོམ་ཟེར་ཅིག་བདག་འཛིན་འཐབ་དགོཔ་སྦེ་འབདཝ་ད་ལུ་ད་ཐུགས་བཞེད་ཅིག་ག་དེ་སྦེ་གནང་དོ་ལགས། ལགས་ཐུགས་བདེན་ལགས། ནཱ་བུ་གིས་ནཱ་གིས་ད་དྲི་བ་ཟེར་རུང་ཐུགས་ཀྱི་དོགས་པ་ཟེར་རུང་ད་དེ་སྦེ་གསུང་གནང་མི་འདི་ཐུགས་བདེན་ཟེར་ཞུ་ནི་ཨིན་ལགས། ད་ལྷན་ཁག་གི་གོ་གནས་སྦོམ་ཤོས་ཨ་ནི་ཚུ་ཅིག་ཏེ་ང་བཅས་ཀྱིས་ད་འགན་ཁུར་འདི་འབག་དགོ་པས་སྦེ་མཐོངམ་ད་ལུ་མ་གཞི་སྤྱིར་བཏང་གི་ཚ་གྱང་འདི་དེ་སྦེ་ཏེ་ག་དེ་སྦེ་འབད་ཚུགས་དགོཔ་སྨོ་ཟེར་བའི་གི་ཏེ་ཚ་གྱང་བཞེས་མི་རེ་རེ་གཉིས་ཐོནམ་མས་ཟེར་ཞུ་ནི་ལགས། ཨིན་དེ་ར་འབད་རུང་ང་གིས་འབད་བ་ཅིན་ད་ལྷན་ཁག་གི་གནས་སྟངས་ནང་མས། ད་དཔྱེ་སྦེ་ཞུ་གེ་ལགས། ང་གིས་ཏེ་ང་བཅས་ར་ལ་ཡུལ་ལྷན་ཁག་གི་དྲག་ཤོས་དྲུང་ཆེན་ཏེ་འགོ་དང་པ་ང་ར་ཁྱིམ་ནང་ལུ་ང་ཁོ་བཞུགས་སར་བཅར་གེ་ཟེར་རུང་སེམས་མ་བཏུབ་པར་ཏེ་ང་བཞུགས་ས་ང་སྡོད་ས་ལུ་ཐོན་འོང་ཡི་ལགས། ཏེ་འདི་ཁར་དྲག་ཤོས་དྲུང་ཆེན་གྱིས་ག་ཅི་གསུངམ་སྨོ་ཟེར་བ་ཅིན་ནཱ་ད་ཚ་གྱང་ར་བཞེས་མི་དགོ་ཟེར། ང་བཅས་ཡོད་ཟེར། ཆ་འཇོག་ཞུ་ཆོག་པའི་ཡོད་ཟེར། སེམས་སྡུག་བསྔལ་ར་འབག་མི་དགོ་ཟེར། ག་དེ་འབད་རུང་ད་ཆ་འཇོག་ཞུ་ཆོག་པའི་བཀའ་ག་ཅི་གནང་རུང་ང་ཆ་འཇོག་ཞུ་ཆོག་པའི་ཡོད་ཟེར། ཨ་ནི་བཟུམ་མའི་གི་ད་ཤེས་ཡོན་དང་ཉམས་མྱོང་ཅན་གྱི་ད་གོ་གནས་སྦོམ་བཞེས་མི་གི་དྲག་ཤོས་དྲུང་ཆེན་བཟུམ་དེ་བཟུམ་སྦེ་མདོ་ཆེན་དང་ཡོངས་ཁྱབ་མདོ་ཆེན་དང་ཏེ་ལས་རིམ་གཙོ་འཛིན་འགོ་དཔོན་ད་འགོ་དཔོན་ལེ་ཤ་ཡོད་ཟེར་ཞུ་ནི་ལགས། ང་བཅས་ལ་ཡུལ་ལྷན་ཁག་ནང་ལུ། ད་ལཱ་འབད་མི་འདི་ང་རྐྱངམ་ཅིག་གིས་འབད་ནི་མེན་པས་ལགས། ལྷན་ཁག་གི་ལཱ་འདི་ལྷན་ཁག་ནང་ལུ་འགོ་དཔོན་དང་མདོ་ཆེན་དང་དྲུང་ཆེན་ལེ་ཤ་འདུག། ཁོང་ཚུ་གིས་རྒྱབ་སྐྱོར་སྒྲིང་སྒྲི་སྦེ་ཨ་ནི་བཟུམ་སྦེ་གནང་མཐོངམ་ད་ལུ་ལྕོགས་གྲུབ་ཀྱི་ཐད་ཁར་ནི་ཞུ་ར་མི་དགོ་པས། ཤེས་ཡོན་དང་ཤེས་ཚད་ཀྱི་ཐད་ཁར་ནི་ཞུ་ར་མི་དགོ་པས། མཁས་གྲུབ་ཀྱི་ཐད་ཁར་ནི་ཞུ་མི་དགོ་པས། ཚ་གྱང་མི་ལང་མས་ཟེར་ཞུ་ནི་ཨིན་ལགས། རང་གི་ལྟ་ལན་གོངམ་ཞུ་སྟེ་ཡོད་ལགས། ང་བཅས་ར་ལྷན་རྒྱས་གཞུང་ཚོགས་ནང་འབད་རུང་ཏེ་བློན་པོ་ཉམས་མྱོང་ཅན་ཤེས་ཚད་ཅན་འབད་མི་ལེ་ཤ་ཡོད་ཟེར། རང་བ་དྲགཔ་རང་བ་མཁསཔ་རང་བ་རྒས་ཤོས་ལེ་ཤ་ཡོད་ལགས། ཏེ་འདི་ནང་དོན་ཉིད་ལས་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་གི་ཏེ་སྐུ་དང་གྲིབ་མ་ལུ་བརྟེན་ཏེ་གིས་སྦེ་ཏེ་ཡར་ལས་ཡར་གྱི་ཐུགས་ཀྱི་དགོངས་བཞེད་སྒྲུབ་ནི་གི་ཏེ་ལཱ་འབད་ནི་ལུ་ཏེ་མར་ལས་ཏེ་ང་བཅས་ཞི་གཡོགཔ་ཚུ་གིས་ཏེ་རྒྱབ་སྐྱོར་ར་སྒྲིང་སྒྲི་སྦེ་གནང་ཐོབ་པ་ཅིན་ཏེ་འབད་མ་ཚུགས་པའི་གི་དཔེ་མི་སྲིདཔ་འོང་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ངེ་གི་ཧོངས་ལས་འདི་ཏེ་དོགས་པ་ཅིག་མེད་ཟེར་ཞུ་ནི་ཨིན་ལགས། ཕྱག་ཞུ་ཚུགསཔ་འོང་ཟེར་ར་མནོ་དོ་ཟེར་ཞུ་ནི་ཨིན་ལགས། ལགས་ལགས། མནོ་བསམ་བཀའ་དྲིན་ཆེ་ལགས། ད་འདི་ཚུ་གནམ་མེད་ས་མེད་གནས་ཚུལ་ལེགས་ཤོམ་ཅིག་མས་ཟེར་ཞུ་ནི་ཨིན་ལགས། ད་ང་བཅས་མི་གི་ད་སྤྱིར་བཏང་ང་བཅས་ར་མི་སེར་གྱི་ཚ་གྱང་ར་ད་ནཱ་བཟུམ་ཅིག་ད་ལྷན་རྒྱས་ཀྱི་གོ་གནས་བཞེས་ལཱ་ལྷན་ཁག་ནང་འགྱོ་ཡོདཔ་སྦེ་འབདཝ་ད་ལུ་ད་ནཱ་སྐུ་ན་གཞོནམ་སྦེ་ཏེ་ནཱ་གི་ཏེ་འོག་ལས་ཀྱི་ཏེ་དྲུང་ཆེན་དང་མདོ་ཆེན་འདི་བཟུམ་སྦེ་ཏེ་ལས་ཁུངས་ཁག་གི་འགོ་དཔོན་ཚུ་ག་ར་ཏེ་ཉམས་མྱོང་ཡོད་མི་ཏེ་ལོ་ན་ཚོད་ར་འབད་རུང་ནཱ་ལས་རྒས་སྦེ་འབདཝ་ད་ལུ་ད་ཨ་ཙི་རེ་བར་ན་ལུ་སྟབས་བདེཝ་མ་བདེཝ་རེ་མི་ཐོན་ག་མནོ་བའི་གི་ད་ག་ར་གིས་ཕྲང་སྟེ་ར་ཞུ་དགོ། དོགས་པ་དེ་སྦེ་ར་བཞེས་མི་འདུག་ཟེར་ཞུ་ནི། ལགས། ནཱ་ལུ་ཡང་དེ་སྦེ་ད་ནཱ་དང་འཆམ་མཐུན་ནཱ་ལུ་ཤ་ཚ་མི་ཚུ་གིས་ཏེ་གདོང་ཁར་དེ་སྦེ་ཞུ་མི་ཐོན་ཐོན་འོང་ལགས། ཨ་ནི་འབདཝ་ད་མི་ཚུ་གི་དོགས་པ་ཅིག་འདི་ར་མས། ཏེ་མ་ཧ་ལམ་དོགས་པ་ཅིག་ནཱ་གིས་དེ་སྦེ་སེལ་གནང་ཨིན་རུང་འདི་གུ་ཁ་སྐོང་བཞེས་མི་གསུང་ནི་རེ་ཡོད་པ་ཅིན་ལགས། ལགས། མ་པ་ནཱ་གི་ད་གོ་སྐབས་ཅིག་མས་ལགས། འདི་དོགས་པ་སེལ་ནི་གི། ཏེ་སྔོན་མ་དམངས་གཙོའི་རིང་ལུགས་འགོ་དང་པ་འགོ་བཙུགས་པའི་གི་ནམ་དུས་ལུ་འབད་བ་ཅིན་དེ་བཟུམ་མའི་སྟབས་བདེཝ་མ་བདེཝ་ཏེ་ཐོན་པའི་གི་གནས་ཚུལ་རེ་གོ་ཡི་ཟེར་ཞུ་ནི་ཨིན་ལགས། འདི་བདེན་པ་ག་དེ་སྦེ་ཡོདཔ་ཨིན་ན་ཏེ་ང་གིས་ཞུ་ནི་མེད། དེ་འབདཝ་ད་ལུ་ང་བཅས་ཀྱིས་གནས་ཚུལ་ཏེ་ཆམ་ཆིམ་རེ་གོ་ཡི་ཟེར་ཞུ་ནི་ཨིན་ལགས། ཨིན་དེ་ར་འབད་རུང་དམངས་གཙོའི་རིང་ལུགས་འདི་འགོ་བཙུགས་སྦེ་ད་ལོ་ངོ་10་དེ་ཅིག་ཡར་སོ་ཡི་ལགས། ལོ་ངོ་10་གི་བར་ན་ལུ་གཞུང་ལན་ཐེངས་གཉིས་གཉིས་དེ་རེ་གཞུང་ཚང་ཏེ་གཞུང་གཉིས་གཉིས་དེ་རེ་སོར་འབདཝ་ད་ལུ་ཏེ་འདི་གི་འབྲེལ་བ་དང་ཉམས་མྱོང་ལུ་བརྟེན་ཏེ་གིས་སྦེ་ཏེ་མ་བཏུབ་མི་ཚུ་ཡང་རྒྱབ་ཁར་བཞག། ཏེ་བཏུབ་ག་དེ་སྦེ་ཨིན་ན་ལེགས་ཤོམ་ལཱ་དང་མཉམ་འབྲེལ་གྱི་ཐོག་ལས་ཏེ་ཞི་གཡོགཔ་དང་ང་བཅས་ར་གི་སྲིད་དོན་པ་གི་བར་ན་གི་ཏེ་འབྲེལ་བ་འདི་ག་དེ་སྦེ་བཞག་དགོཔ་ཨིན་ན་འདི་ཚུ་གི་ལམ་ལུགས་འདི་ཚུ་ག་ར་ད་ཧ་ལམ་ཡོདཔ་ཅིག་ཧིང་སངས་ས་སྦེ་ཡར་སོ་ནུག་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ཏེ་ཕྱི་ལས་ད་གཟིགས་མི་གིས་ད་ག་དེ་སྦེ་གཟིགས་རུང་ང་བཅས་ངོ་མ་ང་བཅས་ལཱ་གཡོག་ལྷན་ཁག་གི་གནས་སྟངས་བཟུམ་ཅིག་ནང་འབད་བ་ཅིན་འདི་བཟུམ་མའི་གི་དཀའ་ངལ་འདི་ཨ་ཙི་ཅིག་མི་མཇལ་ཟེར་ཞུ་ནི་ཨིན་ལགས། ལགས། ད་ཅི་ཞུ་དོ་བཟུམ་སྦེ་ཨིན། དེ་ནང་ང་བ་རྒསཔ་ཏེ་ལོ་ལས་བཅད་པ་ཅིན་ཉམས་མྱོང་ལོ་20 25 30་དེ་རེ་ཏེ་ཉམས་མྱོང་ཡོད་པའི་གི་ཏེ་དྲག་ཤོས་དང་དྲག་ཤོས་མདོ་ཆེན་དང་དྲུང་ཆེན་ཚུ་གིས་དེ་སྦེ་གསུང་མཐོངམ་ད་ལུ་འདི་བཟུམ་མའི་གི་དཀའ་ངལ་འདི་ཏེ་ངེ་གི་སེམས་ཁ་ལུ་ཏེ་ཨ་ཙི་ཅིག་མ་ཚོར་ཟེར་ཞུ་ནི་ཨིན་ལགས། ལགས་ལགས། ད་ང་བཅས་ར་རྒྱལ་ཁབ་ནང་ལུ་ད་སྟབས་མ་བདེ་བའི་གི་ལོ་རྒྱུས་ཅིག་ནམ་ར་འབད་རུང་ལཱ་གཡོག་དང་འབྲེལ་བའི་དཀའ་ངལ་ན་གཞོན་དང་འབྲེལ་བའི་དཀའ་ངལ་འདི་ཚུ་ག་ར་ད་ནཱ་གིས་ད་ད་རེས་ལྷན་ཁག་ལཱ་གཡོག་ལྷན་ཁག་དང་འབྲེལ་བ་འཐབ་དགོ་པས་འབདཝ་ད་ལུ་ད་ཐུགས་བཞེད་ཅིག་ག་དེ་སྦེ་གནང་དོ་ལགས། ད་འདི་ཚུ་གུ་ད་ཁྱོད་ར་ད་ན་གཞོན་ཅིག་སྦེ་ར་བརྩི་དགོ་པས་ལགས། ད་རེས་ཨ་ནི་སྦེ་འབདཝ་ད་ལུ་ད་འདི་གུ་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར་ལགས། ལགས་ལགས། ནཱ་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ལགས། ཏེ་ན་གཞོན་ལཱ་དང་གཡོག་མེད་པའི་གི་དཀའ་ངལ་འདི་གནམ་མེད་ས་མེད་ང་བཅས་ག་ར་གཞུང་གི་ཧོངས་ལས་ར་འབད་རུང་ཏེ་ཕམ་གྱི་ཧོངས་ལས་ར་འབད་རུང་གཞུང་ཞབས་ཀྱི་ཧོངས་ལས་ར་འབད་རུང་ཏེ་ཚ་གྱང་སྦོམ་ཤོས་ཅིག་འདི་ར་ཨིན་པས་ཟེར་ཞུ་ནི་ཨིན་ལགས། ཏེ་དཀའ་ངལ་འདི་སེལ་ནི་གི་འགན་ཁུར་འདི་ ཏེ་མ་གཞི་གི་ང་བཅས་ལཱ་གཡོག་ལྷན་ཁག་ནང་ལུ་དེ་ནང་དེ་ངེ་ལས་ལཱ་གཡོག་ལྷན་ཁག་གི་ནང་ལུ་ཏེ་ད་ཕྱག་ཞུ་ནི་གི་གོ་གནས་གོ་སྐབས་ཨ་ནི་ཚུ་ཅིག་ཐོབ་འབདཝ་ད་ལུ་ངེ་གི་སེམས་ཁར་ཡང་ཚ་གྱང་ཐེབས་ཅིག་སྦེ་ར་ཡོད་ཟེར་ཞུ་ནི་ཨིན་ལགས། ལགས། ད་ན་གཞོན་ལཱ་གཡོག་མེད་པའི་གི་དཀའ་ངལ་འདི་ད་ལྟོ་དུས་ཚོད་ད་ལྟོ་ལས་ང་བཅས་ཀྱིས་ཚ་ངེས་བཏོན་ཏེ་གིས་སྦེ་སེལ་མ་ཚུགསཔ་འདྲཝ་ཅིག་འབད་བ་ཅིན་འདི་གི་དཀའ་ངལ་འདི་ཨ་ཙི་ཅིག་ད་དཀའ་ངལ་མེདཔ་སྦེ་བཟོ་མ་ཚུགསཔ་འདྲཝ་ཅིག་འབད་བ་ཅིན་མཐའ་མཇུག་ལུ་ང་བཅས་རའི་རྒྱལ་ཁབ་ནང་ལུ་ཉེན་ཁ་སྦོམ་སྦེ་འབྱུང་ནི་ཨིན་པས་ཟེར་ཞུ་ནི་ཨིན་ལགས། རྒྱལ་ཁབ་རང་མགོ་རང་འདྲོངས་ཐོན་ནི་གི་དོན་ལས་དཔལ་འབྱོར་གོང་འཕེལ་ལེགས་ཤོམ་འགྱོ་དགོ་པས་ལགས། དཔལ་འབྱོར་གོང་འཕེལ་འདི་ཏེ་ལེགས་ཤོམ་འགྱོ་བ་ལུ་ང་བཅས་ར་གི་རྒྱལ་ཁབ་ཀྱི་མ་འོངས་པའི་གི་འགོ་ཁྲིདཔ་ཟེར་རུང་རྒྱུ་ནོར་ཟེར་རུང་ངོ་མ་ར་ད་རེས་ནངས་པ་གི་ན་གཞོན་ཚུ་མས། ན་གཞོན་ཚུ་གི་རྒྱུད་ལུ་ཡོན་ཏན་དང་ལྕོགས་གྲུབ་དང་ལག་རྩལ་འདི་ཚུ་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་བཏང་ནི་གི་དོན་ལས་ད་འདི་དང་འཁྲིལ་འཁྲིལ་གྱི་ལྕོགས་གྲུབ་དང་ཉམས་མྱོང་དང་ལག་རྩལ་ཚུ་མེདཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཁབ་འདི་གོང་འཕེལ་འགྱོ་མི་ཚུགས་ཟེར་ཞུ་ནི་ཨིན་ལགས། ད་རེས་ནངས་པ་གི་ན་གཞོན་ཚུ་ལཱ་གཡོག་མེད་པར་ལུས་ཏེ་གིས་སྦེ་ཏེ་དཀའ་ངལ་མྱོང་སྟེ་གིས་སྦེ་ཏེ་འཁོར་བ་འཁྱམས་ལུས་པ་ཅིན་ན་གཞོན་ཁོང་ར་གི་མི་ཚེ་ནང་ལུ་རང་མགོ་རང་འདྲོངས་སྦེ་ཏེ་འགྱོ་མ་ཚུགས་པའི་གི་གུ་ལུ་མཐའ་མཇུག་ལུ་ཕམ་དང་ཏེ་རྒྱལ་ཁབ་ལུ་ཡང་ཏེ་འདི་གིས་ཕན་ཐོགས་ཚུགས་པ་ལུ་ལཱ་ཁག་འོང་ཟེར་ཞུ་ནི། ལགས། ཨ་ནི་འབད་ནི་འདི་གིས་ཏེ་ན་གཞོན་ལཱ་གཡོག་མེད་པའི་གི་དཀའ་ངལ་སེལ་ནི་གི་ཏེ་ཚ་གྱང་འདི་ང་བཅས་ལཱ་གཡོག་ལྷན་ཁག་རྐྱངམ་ཅིག་མེན། ལྷན་ཁག་ག་ར་དང་ལྷག་པར་དུ་སྒེར་སྡེ་དང་ཕམ་སྤུན་ཆ་ང་བཅས་འབྲུག་རྒྱལ་ཁབ་འབྲུག་པའི་མི་སེར་རེ་རེ་བཞིན་དུ་གིས་ཏེ་འགན་ཁུར་སྦེ་འགྱོཝ་མས་ཟེར་ཞུ་ནི་ཨིན་ལགས། ལགས། ད་ང་ར་ད་ལཱ་གཡོག་ལྷན་ཁག་ནང་ལུ་དེ་བཟུམ་སྦེ་ཕྱག་ཞུ་ནི་གི་གོ་སྐབས་ཐོབ་འབདཝ་ད་ལུ་ང་རའི་ཧོངས་ལས་ཏེ་ཉིན་ནུབ་མེད་པར་ར་འབད་རུང་རྩ་འགེངས་ཏེ་གིས་སྦེ་ཤེསཔ་མཐོངམ་ཅིག་ཏེ་མ་ཤེསཔ་ད་རོགས་ལུ་དྲི། ཤེས་མི་རང་གི་ད་ལྟོ་ཚུན་ཚོད་ད་ཉམས་མྱོང་དང་ད་དཔེ་ཆ་ལྟ་ཡོད་པའི་གི་ད་འདི་ཚུ་ག་ར་ད་བཏོན་ཞིནམ་ལས་ད་ཕྱག་ཞུ་ནི་གི་མནོ་བསམ་དེ་སྦེ་ར་བཏང་དོ་ཟེར་ཞུ་ནི། ལགས། ཕྲང་སྟེ་ར་ཞུ་བ་ཅིན་ངེ་གི་གཙོ་རིམ་ཆེ་ཤོས་འདི་ར་སྦོམ་ཤོས་འདི་ར་ཏེ་ན་གཞོན་ལཱ་གཡོག་མེད་པའི་གི་དཀའ་ངལ་སེལ་ནི་གི་ཏེ་ཐབས་ཤེས་འདི་སྒྲིག་དགོ་པས་ཟེར་མི་འདི་ང་ཏེ་ཉིན་ནུབ་མེད་པར་ར་འདི་གི་སྐོར་ལས་མནོ་བསམ་བཏང་དོ་ཟེར་ཞུ་ནི་ཨིན་ལགས། ལགས། ལགས། དེ་བཟུམ་སྦེ་ར་ནཱ་མི་རྗེའི་ཁ་ཐུག་ལས་ད་ང་བཅས་ར་ན་གཞོན་ཚུ་ལུ་ཅིག་རེ་ཞིག་ཅིག་ག་ཅི་ར་ཡོད་དེ་ལགས། ད་ནཱ་རྐྱངམ་ཅིག་རྩ་འགེངས་པ་ད་ང་བཅས་ར་ལྷན་ཁག་ཅིག་གི་ཁ་ཐུག་ལས་རྩ་འགེངས་པ་གིས་འགྱོ་མི་བཏུབ་པས་ལགས། དེ་འབདཝ་ད་ཏེ་མར་ལས་ན་གཞོན་ཚུ་གི་ཁ་ཐུག་ལས་དེ་ནང་ལུ་མཉམ་འབྲེལ་འབད་དགོཔ་ཆ་རོགས་འབད་དགོཔ་གནམ་མེད་ས་མེད་ཁག་ཆེ། དེ་འབདཝ་ད་རེ་ཞིག་ཅིག་ག་དེ་སྦེ་ཡོད་གོ་ལགས། མ་པ་ན་གཞོན་ཚུ་གི་ཧོངས་ལས་རེ་ཞིག་ག་དེ་སྦེ་ཡོདཔ་ཨིན་ན་ང་གིས་ཏན་ཏན་ཅིག་སྦེ་ཞུ་མི་ཤེས་པས་ཟེར་ཞུ་ནི་ཨིན་ལགས། ཏེ་ཨིན་རུང་ང་གི་སེམས་ཁར་མནོཝ་མས་ལགས། ང་ར་ད་ལྟོ་ན་ཚོད་གཞོནམ་ཅིག་སྦེ་འབདཝ་ད་ལུ་ཏེ་ད་ན་གཞོན་ང་བཟུམ་ཅིག་ཏེ་ལྷན་ཁག་གི་ད་འགན་ཁུར་ཨ་ནི་བཟུམ་ཅིག་འབག་མི་འདི་ན་གཞོན་ང་བཟུམ་ཅིག་སྦེ་འབདཝ་ད་ཏེ་ཁོང་གི་ཧོངས་ལས་ཏེ་རེ་ཞིག་ཨ་ཙི་རེ་ཡོད་དོ་འོང་ཟེར་མནོཝ་མས་ལགས། ཨིན་རུང་རེ་ཞིག་ག་བཟུམ་ཅིག་བསྐྱེད་ཡོད་ན་ག་ཅི་བཟུམ་ཅིག་ཐུགས་བཞེད་གནངམ་ཨིན་ན་ང་གིས་ཏན་ཏན་སྦེ་ཞུ་མི་ཤེས་པས་ཟེར་ཞུ་ནི། ལགས། ཏེ་ནཱ་གིས་འབད་བ་ཅིན་ག་དེ་སྦེ་ཏེ་རེ་ཞིག་འོང་ནི་མས་ཟེར་གཟིགསཔ་ཨིན་ན། ལགས་མས་ལགས། ད་ང་འབད་བ་ཅིན་ད་ན་གཞོན་ཚུ་གི་ཁ་ཐུག་ལས་ད་ན་གཞོན་སྦེ་ཏེ་འདི་གུ་ཏེ་ལྷན་ཁག་ཅིག་བདག་འཛིན་འབད་འབདཝ་ད་ཁོང་གི་ཁ་ཐུག་ལས་རྒྱབ་སྐྱོར་ཅིག་ག་དེ་སྦེ་རེ་ཞིག་བསྐྱེད་དོ་ག་ཟེར་ན་གཞོན་ཚུ་གི་ཁ་ཐུག་ལས་ཅིག་ལགས། མ་གཞི་རྒྱབ་སྐྱོར་ལེགས་ཤོམ་འདུག་ལགས། ན་གཞོན་ཡོད་ས་ཅིག་གིས་ད་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ང་ལུ་ད་ཁོང་གིས་མེ་སེཇ་རེ་ལྷོད་འབདཝ་ད་ལུ་གནམ་མེད་ས་མེད་ད་ཁོང་གི་སེམས་དགའ་བའི་གི་ད་འདི་ཅིག་ད་གསུང་གནང་མི་ལེ་ཤ་ར་ཐོནམ་མས་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་རེ་ཞིག་དེ་སྦེ་ར་བསྐྱེད་དོ་འོང་ལགས། ངེའི་ཧོངས་ལས་འབད་རུང་ད་ཁོང་ག་ར་ལུ་ཞུ་ཡི་ལགས། དེ་སྦེ་ང་གིས་འབད་ཚུགསཔ་ཅིག་རྩ་འགེངས་ཏེ་གིས་སྦེ་གོ་སྐབས་ལེགས་ཤོམ་ཨིན་ཟེར་ང་བཅས་ར་ན་གཞོན་གྱི་དོན་ལས། ཏེ་ང་ར་ར་འབད་རུང་མནོ་བསམ་རེ་བ་རེ་ཅིག་དེ་བཟུམ་བསྐྱེད་དེ་གིས་ར་གཟི་བརྗིད་ཨིན་རུང་གོངམ་བཀའ་དྲིན་ཆེ་ནི་གི་གོ་སྐབས་ཡང་གནང་ཡི་ཟེར། ཏེ་ན་གཞོན་གྱི་དཀའ་ངལ་འདི་ཏེ་ང་བཅས་ཀྱིས་ག་དེ་སེལ་ཚུགས་ཚུགས་ང་བཅས་རྩ་འགེངས་ཏེ་གིས་ར་སེལ་ནི་གི་ཏེ་དཔའ་བཅམ་ནི་ཨིན་ཟེར་དེ་སྦེ་ར་ཞུ་དོ་ལགས། ལགས་ལགས་ལགས། ད་ཧ་ལམ་ང་བཅས་ད་ཅི་གོང་ལུ་ངོ་སྤྲོད་ཞུཝ་ད་ལུ་ད་སྲིད་དང་འབྲེལ་བའི་ལོ་རྒྱུས་གནམ་མེད་ས་མེད་ཅིག་མི་ཞུ་ཟེར་ཞུ་ཨིན་རུང་ད་ཧ་ལམ་སྲིད་ཚོགས་ནང་འཛུལ་དོ་བཟུམ་སྦེ་ར་འགྱོ་དོ་ལགས། ད་འདི་ད་མ་འབད་གི་ད་སྤྱིར་བཏང་ང་བཅས་ར་ནང་མི་བཟའ་ཚང་གི་ཅིག་ལགས། ད་ནཱ་མི་རྗེའི་ཁ་ཐུག་ལས་ད་རྩ་ཚོགས་ནང་ལུ་བཅའ་མར་གཏོགས་ཏེ་ང་བཅས་ར་གཞུང་སྐྱོང་ནི་གོ་སྐབས་ཐོབ་པའི་གི་ནང་ལས་ཏེ་ལྷན་ཁག་ཅིག་གི་ཏེ་ལྷན་རྒྱས་སྦེ་དེ་སྦེ་འབདཝ་ད་ཕྱི་ནང་ཕམ་སྤུན་ཆ་ཚུ་གི་ཁ་ཐུག་ལས་འདི་ནང་ལུ་ད་ག་དེ་སྦེ་ངོས་ལེན་ཅིག་ག་དེ་སྦེ་ད་འདི་གི་ཁོང་གི་ཚོར་སྣང་ཅིག་ག་དེ་སྦེ་འདུག་ག་ཟེར་ལགས། ད་ད་ཅི་ནཱ་གིས་གསུང་ཡང་གསུངས་ཏེ་ཕམ་ཉམ་ཆུང་ཅིག་གིས་སྦེ་ད་ཨ་ནི་སྦེ་འབདཝ་ད་ད་ཁོང་གི་ཚོར་སྣང་ཅིག་ག་དེ་སྦེ་འདུག་ག་ཨ་ནི་ཅིག་ལགས། ད་སྔོན་མ་ང་བཙག་འཐུ་ནང་བཅའ་མར་གཏོགས་ནི་ཟེར་ཐག་བཅད་པའི་གི་ནམ་དུས་ལུ་ཏེ་ང་རའི་ཕམ་སྤུན་ཆ་ཚུ་ག་ར་ཚ་གྱང་ལང་ཡི་ཟེར་ཞུ་ནི་ཨིན་ལགས། ཚ་གྱང་ལང་དགོ་མི་འདི་ང་ག་དེ་ཅིག་སྦེ་བཙག་འཐུ་ནང་ལུ་ཏེ་རྒྱལ་ཁ་ཐོབ་སྟེ་གིས་སྦེ་གོ་སྐབས་ཐོབ་པ་ཅིན་གཞུང་དང་མི་སེར་ལུ་ཕྱག་ཕྱིད་ལེགས་ཤོམ་སྦེ་ཞུ་ཚུགས་ནི་གི་གོ་སྐབས་འདི་ལུ་ཏེ་ཁོང་གིས་ངོས་ལེན་མེད་པར་སྦེ་མེན་ཞིནམ་ལས་ཏེ་ང་ག་དེ་ཅིག་སྦེ་བཙག་འཐུ་ནང་ལུ་བཅའ་མར་གཏོགས་ཏེ་ཕམ་ཉམ་ཆུང་གི་བུ་གཞི་རང་བཟུམ་ཅིག་ད་ལྟོ་ཏེ་མི་སེར་གྱི་འཚོ་བའི་གནས་སྟངས་ལུ་འབད་རུང་ཏེ་སྒྲིང་སྒྲིང་ཅིག་མེད་གཞི་ཚུགས་ཚུགསཔ་ཅིག་ག་ནི་ཡང་མེད་འབདཝ་ད་ལུ་ཕ་མའི་གི་ཧོངས་ལས་ཤ་ཚ་སྟེ་གིས་སྦེ་ཨ་ཙི་ཅིག་ཏེ་སེམས་ཁ་ལུ་ཐུགས་ཁ་ལུ་ཚ་གྱང་བཞེས་མི་ལེ་ཤ་ཐོན་ཡི་ཟེར་ཞུ་ནི་ཨིན་ལགས། ད་ཨིན་དེ་ར་འབད་རུང་ད་ཚར་གཅིག་བཙག་འཐུ་ནང་ལུ་བཅའ་མར་གཏོགས་ནི་ཟེར་ཐག་བཅད་ཞིནམ་ལས་བཅའ་མར་གཏོགས་པའི་གི་སྐབས་ལུ་ཏེ་རྒྱབ་སྐྱོར་ག་དེ་དྲག་དྲག་གནང་ཡི་ཟེར་ཞུ་ནི་ཨིན་ལགས། ཏེ་ཇུ་གི་ཧོངས་ལས་ར་འབད་རུང་བུང་གི་ཧོངས་ལས་ར་འབད་རུང་ཏེ་ལ་ལུ་ཏེ་ཐུགས་སྨོན་གནང་སྟེ་ར་འབད་རུང་གནམ་མེད་ས་མེད་ཀྱི་རྒྱབ་སྐྱོར་སྦོམ་སྦེ་གནང་ཡི་ཟེར་ཞུ་ནི་ལགས། ཕམ་སྤུན་ཆ་གི་ཧོངས་ལས། ད་བཙག་འཐུ་འདི་གྲུབ་ཞིནམ་ལས་གོ་སྐབས་ཨ་ནི་བཟུམ་ཅིག་གནང་སྟེ་ར་འབད་རུང་ཏེ་ཁོང་གི་ཧོངས་ལས་མ་གཞི་ཐུགས་དགྱེས་དགྱེསཔ་འོང་ཟེར་མནོཝ་མས་ལགས། ད་གོ་སྐབས་ག་ཅི་སྨོ་ཟེར་ང་བཅས་ག་ར་མི་ཐོབ་འོང་ཟེར། ཏེ་ང་བཟུམ་ཅིག་འབདན་ད་ཕྱག་ཞུ་ནི་གི་གོ་སྐབས་འདི་མི་ཐོབ་ནི་མས་ཟེར་བའི་གི་ཚ་གྱང་ལང་། ཁོ་བཟུམ་ཅིག་འབདན་ང་ད་དེ་བཟུམ་མའི་གི་གོ་སྐབས་མ་ཐོབ་པ་ཅིན་ད་བཙག་འཐུ་ནང་ལུ་ད་བཙག་འཐུ་གྲུབ་མ་ཚུགས་པ་ཅིན་ང་གིས་མི་སེར་ག་དེ་སྦེ་འཚོ་སྐྱོང་སྐྱོང་ཚུགས་ག་སྨོ་ཟེར་བའི་གི་ཚ་གྱང་གནམ་མེད་ས་མེད་བཞེས་ཏེ་སྡོད་སྡོདཔ་འབད་ནི་འདི་གིས་ཏེ་ཁོང་གིས་འདི་ཚ་གྱང་དང་འདི་ཚུ་ག་ར་ད་ཨ་ཙི་ཅིག་མེདཔ་སྦེ་ཡར་སོང་འོང་ཟེར་མནོཝ་མས་ལགས། ཨ་ནི་འབད་ནི་འདི་གིས་ཐུགས་དགྱེས་དགའ་སྦོམ་འོང་ཟེར་མནོཝ་མས་ལགས། ལགས། ལགས། ད་གསར་ཤོག་ནང་ལས་ཕར་འབདཝ་ད་ད་ནཱ་མི་རྗེ་གིས་ད་སྣུམ་འཁོར་རེ་མེད། སྣུམ་འཁོར་མེད་པའི་ནང་ལས་ད་རང་གི་སྣུམ་འཁོར་འདི་ཚུ་བཏང་མ་ཤེས་པའི་གི་ལོ་རྒྱུས་འདི་ཚུ་ཡང་གནམ་མེད་ས་མེད་དར་ཁྱབ་འགྱོ་དོ་ལགས། ཨ་ནི་ཅིག་ག་དེ་སྦེ་ཨིན་ན་ཟེར་ལགས། ཐུགས་བདེན་ལགས། སྣུམ་འཁོར་རེ་མེད། ང་ལུ་སྣུམ་འཁོར་རེ་བཏང་མི་ཤེས་ཟེར་ཞུ་ནི་ཨིན་ལགས། འདི་ང་ར་སྣུམ་འཁོར་ཉོ་དགོ་མ་མནོ་བ་མེན་ཟེར་ཞུ་ནི་ཨིན་ལགས། སྣུམ་འཁོར་བཏང་ནི་ལྷབ་དགོ་མ་མནོ་བ་མེན་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་གི་སེམས་ཁ་ལུ་ཏེ་ཅིག་ཆོས་ཟེར་རུང་ཡང་ང་བཅས་སེམས་བཅོ་ཁ་རྐྱབ་ནི་འདི་མས་སྨོ་ཤིག་ལགས། ཏེ་སྡུག་བསྔལ་ལས་སྒྲོལ་དགོ་པ་ཅིན་རང་གི་སེམས་ཀྱི་འདོད་པ་འདི་ཏེ་རང་འདོད་པ་སྐྱེ་ནི་འདི་ཨ་ཙི་ཅིག་ཉུང་སུ་སྦེ་བཟོ་དགོ་པས་སྨོ་ཤིག་ལགས། ང་གིས་ག་དེ་སྦེ་མནོ་བསམ་བཏང་ད་ཡི་ལགས། རོགས་ཆ་རོགས་ཚུ་ཏེ་ག་རི་ཉོཝ་ད་ལུ་ང་ར་ཡང་ཉོ་དགོ་ན་ཟེར་མནོ་བསམ་བཏང་སོངམ་ཏེ་ནཱ་ཁང་གླ་བཏབ་ནི་གི་ཏི་རུ་ཡང་ཏེ་ལྟོ་ལོག་གིན་ཁང་གླ་བཏབ་ནི་གི་ཏི་རུ་ཡང་མེད། ཏེ་བཟའ་ནི་འཐུང་ནི་ཡང་མ་ལང་། ཏེ་ལྷམ་ཅིག་ཡང་ཉོ་མ་ཚུགས་པའི་གི་གནས་སྟངས་ཨ་ནི་བཟུམ་ཅིག་གི་གནས་སྟངས་སྡོདཔ་ད་ལུ་ཏེ་ག་རི་ཉོ་ནི་གི་རེ་ཆེ་བསྐྱེད་ནི་འདི་རང་སེམས་ཀྱི་ཏེ་སྡུག་བསྔལ་རང་རང་ལུ་རང་གིས་ར་བཟོ་དོ་བཟུམ་སྦེ་ཚོར་ནི་འདི་གིས་ཏེ་དམ་ཅིག་ལུ་ཏེ་ག་རི་ཉོ་ནི་གི་མནོ་བསམ་བཏང་ཤེས་ཡི་ཟེར་ཞུ་ནི་ཨིན་ལགས། ཏེ་ག་རི་འདི་ར་མེད་པའི་སྒང་ལས་ལྷབ་འདི་ར་འབད་རུང་ཁུངས་མིན་ནུག་ཟེར་མནོཝ་མས་ལགས། མ་གཞི་མ་པ་ག་རི་མེད་རུང་ཡང་ག་རི་བཏང་ཤེས་པ་ཅིན་འདི་གནམ་མེད་ས་མེད་ཁེ་ཕན་འོང་ནི་མས་ལགས། ཨིན་དེ་ར་འབད་རུང་ག་རི་བཏང་ནི་འདི་ལྷབ་ནི་འགོ་བཙུགས་པ་ཅིན་ཏེ་ག་རི་ཉོ་ནི་གི་རེ་ཆེ་ཅིག་ཡང་སྐྱེ་དགོ་ནི་མས་སྨོ་ཤིག་ལགས། ཨ་ནི་འབདཝ་ད་ལུ་འདི་སྡུག་བསྔལ་མྱོང་བའི་གཞི་ཅིག་ལས་མིན་ནུག་མནོ་སྦེ། ཏེ་རང་བཟུམ་མའི་མི་ཉམ་ཆུང་གི་དེ་བཟུམ་མའི་ཏེ་རེ་ཆེ་བསྐྱེད་དེ་ཁུངས་ཅིག་ར་མིན་ནུག་མནོ་སྦེ་ང་འདི་སྐོར་ལས་མནོ་བསམ་བཏང་ཤེས་ཡི་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ག་རི་ཉོ་མ་ཚུགས་མི་དང་བཏང་མ་ཤེས་མི་འདི་ཏེ་གནད་དོན་འདི་ལུ་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ལགས། ལགས། ཅིག་ད་ནཱ་ནང་མི་བཟའ་ཚང་ཅིག་ག་དེ་སྦེ་ཨིན་ན། ད་ཨ་ནི་ཅིག་ནཱ་གི་བཟའ་ཚང་གི་སྐོར་ལས་ཅིག་ལགས། ལགས་སོ་ལགས། ང་ར་གཉེན་རྐྱབ་སྟེ་གི་སྦེ་ལོ་ངོ་བཅུ་ཕྲག་གཅིག་ལང་ཡི་ཟེར་ཞུ་ནི་ཨིན་ལགས། ང་ལུ་ཨ་ལུ་གསུམ་ཡོད། ལགས། སྦོམ་ཤོས་བུ་ཨིན། དེ་གི་འོག་ལས་ཀྱི་བུམོ་གཉིས་ཡོད་ཟེར་ཞུ་ནི་ལགས། སྦོམ་ཤོས་དེ་གིས་ཀི་ལཱསི་གསུམ་ནང་ལྟ་དོ་ལགས། ལགས། སློབ་རིམ་གསུམ་པ་ནང་ལྟ་དོ། ཏེ་དེ་གི་འོག་གི་དེ་གིས་སློབ་རིམ་དང་པ་ནང་ལྟ་དོ་ཟེར་ཞུ་ནི་ལགས། ཆུང་ཤོས་དེ་ཁྱིམ་ནང་ལུ་ཨའི་དང་གཅིག་ཁར་ཡོད་ཟེར་ཞུ་ནི། ལགས། ང་ར་གི་སྤུན་ཆ་འབད་བ་ཅིན་ངེ་གི་ད་ལས་ཨ་ཞེམོ་ཅིག་ཡོད། ཏེ་ངེ་གི་འོག་ལས་སྲིངམོ་ཅིག་དང་ནུ་གཅུང་ཅིག་ཡོད་ལགས། ལགས། ཏེ་ངེ་གི་ཨ་པ་དང་ཨའི་གཉིས་ཆ་ར་ཏེ་ང་དང་གཅིག་ཁར་ཡོད་ཟེར་ཞུ་ནི་ལགས། ད་རེས་ཨ་པ་འདི་བླམ་ཆོསཔ་ཅིག་ཨིན་ལགས། ལགས། ཏེ་ཨའི་འདི་མི་ནགཔ་ཅིག་ར་ཨིན་ཟེར་ཞུ་ནི་ལགས། ལགས། ད་ལྷན་རྒྱས་ཀྱི་གོ་གནས་བཞེས་བཟའ་ཚང་ལུ་དུས་ཚོད་བྱིན་དགོཔ་འབདཝ་ད་འདི་གཉིས་མཛད་ཚུགས་ནི་བཟུམ་སྦེ་འདུག་ག་ལགས། ག་དེ་སྦེ་འདུག་ལགས། མ་གཞི་ད་ལཱ་ཁག་འདི་བཏང་ནི་མས་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་འགན་ཁུར་སྦོམ་སྦེ་ཏེ་གཉིད་ནུབ་མེད་པར་ད་མནོ་བསམ་ར་འབད་རུང་ཏེ་ལཱ་གི་སྐོར་ལས་མནོ་བསམ་བཏང་སྟེ་གི་སྦེ་རྒྱལ་ཁབ་དང་མི་སེར་གྱི་ཏེ་མཐའ་དོན་འདི་ང་བཅས་གདོང་ཁར་བཙུགས་ཏེ་གི་སྦེ་ལཱ་འབད་དགོཔ་ཐོནམ་ད་ལུ་ཏེ་བཟའ་ཚང་ལུ་དུས་ཚོད་བཏོན་ཏེ་གི་སྦེ་དུས་ཚོད་བྱིན་མ་ཚུགས་པའི་དཀའ་ངལ་རེ་ཏེ་འབྱུང་སྲིད་པས་ཟེར་ཞུ་ནི་ལགས། ཨིན་དེ་ར་འབད་རུང་ཏེ་དཀའ་ངལ་སྦོམ་སྦེ་ར་འདི་མི་མཇལ་ཟེར་ཞུ་ནི་ལགས། ལགས། རང་གི་དུས་ཚོད་ཐོབ་ད་ར་དུས་ཚོད་བཏོན་ཏེ་རྒྱལ་ཁབ་དང་རང་གི་བཟའ་ཚང་ལུ་ཕན་ཐོགས་པ་གིས་མ་ཚད་རྒྱལ་ཁབ་ལུ་ཡང་ཕྱག་ཞུ་ཚུགས་པའི་གི་ཏེ་ཐབས་ཤེས་ཅིག་འདི་ཏེ་ཐོན་འོང་མེན་ན་ཟེར་དེ་སྦེ་ར་མནོ་བསམ་བཏང་དོ་ཟེར་ཞུ་ནི་ལགས། ལགས། ལགས། ད་ང་རའི་ཁ་ཐུག་ལས་དྲི་བ་མཇུག་ཅིག་ལགས། ད་འདི་དྲི་བ་འདི་སྤྱིར་བཏང་ད་ང་ར་རྐྱངམ་ཅིག་གིས་མེན་ལགས། ད་ང་བཅས་ར་ལོ་རྒྱུས་ག་དེ་ར་སླབ་སྟེ་འབད་རུང་མི་སེར་ཚུ་གི་ཁ་ཐུག་ལས་ཀྱི་ཚ་གྱང་དང་འབྲེལ་ཡོད་ཀྱི་དྲི་བ་ཅིག་ཨིན་ཞུ་ནི། ད་ད་རེས་ལོ་ན་ད་ཞུ་མི་སྒང་ལས་ར་ཏེ་ལྷན་རྒྱས་ཀྱི་གོ་གནས་བཞེས་བློན་པོ་ཅིག་སྦེ་མཛད་བཞུགས། ད་ལོ་ལྔ་གི་རྒྱབ་ལས་དེ་རིང་འདི་གོ་གནས་འདི་ལོག་ཕར་ཕུལ་དགོ་པས་ལགས། ཨ་ནི་ཕུལ་སྦེ་ད་ང་བཅས་ར་སྲིད་ཚོགས་ནང་ལུ་ཚོགས་པ་གི་ད་ང་བཅས་ར་སྲིད་ཚོགས་འདི་བཙག་འཐུ་གྲུབ་སྦེ་ཡར་སོང་པ་ཅིན་སྦེ་ད་འདི་མེན་པ་ཅིན་ཟེར་བའི་གི་གནམ་མེད་ས་མེད་ད་ང་བཅས་ར་ནཱ་ལུ་དགའ་མི་ནཱ་ལུ་རྒྱབ་སྐྱོར་གནང་མི་ཚུ་གིས་ཏེ་ཚ་གྱང་བཞེས་མི་ལེ་ཤ་ར་འདུག་ལགས། ཨ་ནི་སྦེ་འབདཝ་ད་ལུ་ད་ནཱ་གིས་ཅིག་ག་དེ་སྦེ་ཐུགས་བཞེད་གནང་དོ་ག་ཟེར་ལགས། ཨ་ནི་གི་ཡང་ད་ལྟོ་ལས་ར་ད་འདི་ཚུ་གི་ལོ་རྒྱུས་སླབ་མི་རེ་ཐོནམ་མས་པ་ལགས། ང་བཅས་ད་ཅི་ག་ཨོ་ཡ་ད་ལཱ་གཡོག་བློན་པོ་བཟུམ་ཅིག་འབད་བ་ཅིན་ཞུ་མི་མས། ད་ལོ་ལྔ་དང་གཅིག་རྒྱབ་ལས་ག་དེམ་ཅིག་སྦེ་ད་ཚོགས་པ་འདི་གིས་འདི་ནང་ལུ་ཏེ་བཅའ་མར་གཏོགས་མ་ཚུགསཔ་འདྲཝ་ཅིག་འབད་བ་ཅིན་ཟེར་བའི་གི་ད་ཨ་ནི་བཟུམ་གྱི་ཚ་གྱང་བཞེས་མི་འདུག། ནཱ་གི་ཁ་ཐུག་ལས་འདི་ཅིག་ག་དེ་སྦེ་ཚ་གྱང་ འདི་རང་གི་བསམ་བློ་བཏང་ཐངས་ཀྱི་ཁྱད་པར་ཅིག་ཨིན་པས་ཟེར་མནོཝ་མས། ལགས། ལགས། རང་དོན་འདི་གདོང་ཁར་བཙུགས་ཏེ་གི་སྦེ་འབད་བ་ཅིན་འདི་བཟུམ་མའི་གི་སེམས་ཁ་ལུ་ཚ་གྱང་འདི་བཟུམ་ཅིག་འབྱུང་འོང་ཟེར་ཞུ་ནི་ལགས། ད་ལྟོ་སྲིད་ཚོགས་ནང་བཅའ་མར་གཏོགས་མི་ད་ཅི་གོང་ལས་ཞུ་ཡི་ལགས། ང་ཕྱི་འབྲེལ་ལྷན་ཁག་ནང་ལས་ཕྱི་འབྲེལ་ཡིག་ཚང་ནང་ལུ་ཕྱག་ཞུ་ནི་གི་གོ་སྐབས་བཟང་པོ་ཐོབ་ཅི་ལགས། དེ་ཡང་བཀོ་བཞག་སྟེ་གི་སྦེ་ང་བཅས་ར་མི་སེར་ཉམ་ཆུང་གི་ཕྱག་ཞུ་ནི་ཨིན་ཟེར། རྒྱལ་ཁབ་དང་མི་སེར་ལུ་ཕྱག་ཞུ་ནི་ཨིན་ཟེར། འབྲུག་མངའ་བདག་རྒྱལ་པོ་གི་ཐུགས་ཀྱི་དགོངས་བཞེད་སྒྲུབ་ནི་ཨིན་ཟེར། མནོ་བསམ་ར་འདི་བཏང་སྟེ་གི་སྦེ་དམིགས་པ་འདི་བསྐྱེད་དེ་གི་སྦེ་བཅའ་མར་གཏོགས་གཏོགསཔ་ཅིག་འབདཝ་ད་ལུ་ཏེ་གོ་སྐབས་ཡང་ཐོབ་ཅི་ལགས། ཏེ་ནཱ་ལས་ཕར་ཡང་ཏེ་མནོ་བསམ་བཏང་ཐངས་ལུ་འགྱུར་བ་མེད་ལགས། ལགས། རང་ཁག་མི་ཆེ་ལགས། སྤྱིར་བཏང་རྒྱལ་ཁབ་དང་མི་སེར་གྱི་མཐའ་དོན་འདི་ཁག་ཆེ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་གིས་འདི་ད་ལོག་སྟེ་ཡང་ཅིན་ཐོབ་དོ་འོང་ཡང་ཅིན་མི་ཐོབ་དོ་འོང་འདི་གི་སྐོར་ལས་མནོ་བསམ་བཏང་ནི་མེད་ཟེར་ཞུ་ནི་ལགས། ལགས་ལགས། ད་ལྟོ་གོ་སྐབས་ཐོབ་ད་ལུ་དུས་ཚོད་འཕྲོ་བརླག་མ་བཏང་པར་རང་གི་ད་ལྷག་བསམ་རྣམ་དག་གི་སྒོ་ལས་ཅི་ལྕོགས་གང་ལྕོགས་ཀྱི་སྒོ་ལས་ཕྱག་ཞུ་ནི་ཨིན་ཟེར་མི་འདི་གི་མནོ་བསམ་མ་གཏོགས་ཅིག་པོ་ལུ་ང་ཤུལ་ལས་ལོ་ལྔ་གི་རྒྱབ་ལས་ད་དོ་རུང་བཙག་འཐུ་མ་གྲུབ་པ་ཅིན་ཏེ་ད་ལཱ་ཁག་བཏང་ནི་མས་ཟེར་བའི་གི་མནོ་བསམ་འདི་ཕྲང་སྟེ་ར་ཞུ་ཡི། ང་བཟོ་སྟེ་གི་སྦེ་ཞུཝ་མེན་ལགས། ངེའི་སེམས་ཁར་འདི་བཟུམ་མའི་གི་མནོ་བསམ་ཤར་ར་མི་ཤར་ཡི་ཟེར་ཞུ་ནི་ཨིན་ལགས། ལགས། ཨ་ནི་འབདཝ་ད་ལུ་ད་གཙོ་བོ་ར་རྒྱལ་ཁབ་དང་མི་སེར་ལུ་ཕན་ཐོགས་ནི་ཨིན་ཟེར། གཞན་དོན་གཞན་ཕན་གྱི་སེམས་འདི་ར་བསྐྱེད་པ་ཅིན་ཏེ་རང་གི་སྐོར་ལས་འདི་བཟུམ་མའི་གི་མནོ་བསམ་བཏང་དགོཔ་མི་ཐོན་མས་ཟེར་ཞུ་ནི་ཨིན་ལགས། ལགས། ད་དུས་ཚོད་ཚང་ར་ཚང་སོང་ལགས། ཨིན་རུང་ད་ང་རའི་ཁ་ཐུག་ལས་སྐར་མ་གཅིག་ལགས། ད་མཇུག་བསྡུ་ནི་གི་དོན་ལུ་སྦེ་ལགས། ནཱ་གི་ཁ་ཐུག་ལས་གསུང་ནི་རེ་ཡོད་པ་ཅིན་ལགས། ལགས་ལགས། ད་རིས་དང་པ་ར་ནཱ་ལུ་ལོག་སྟེ་ར་ཏེ་གོ་སྐབས་དེ་བཟུམ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ད་རིས་རྒྱང་མཐོང་ད་གཟིགས་བཞུགས་མི་འབྲུག་པའི་མི་སེར་ཡོངས་ལུ་ར་འབད་རུང་ཏེ་ནཱ་ལས་ཕར་ལོ་ལྔ་གི་རིང་ལུ་ང་བཅས་ར་འབྲུག་མཉམ་རུབ་ཚོགས་པ་གི་གཞུང་སྐྱོང་ནི་གི་གོ་སྐབས་ནཱ་བུ་གིས་གནང་། ང་བཅས་ཀྱིས་ཏེ་གོ་སྐབས་ལེན་འབདཝ་ད་ལུ་ཏེ་ནཱ་བུ་གི་ཏེ་རྒྱབ་སྐྱོར་དང་ནཱ་བུ་གི་ཐུགས་སྨོན་ལུ་བརྟེན་ཏེ་གིས་སྦེ་ནཱ་བུ་ལུ་ཏེ་ཕྱག་ཕྱིད་ལེགས་ཤོམ་སྦེ་ཞུ་ཚུགས་འོང་མནོ་བའི་གི་རེ་བ་དང་སྨོན་ལམ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ཏེ་མཐའ་མཇུག་ལུ་ཏེ་ནཱ་བུ་གིས་དེ་བཟུམ་མའི་གོ་སྐབས་གནང་མི་འདི་ལུ་ང་བཅས་ར་འབྲུག་མཉམ་རུབ་ཚོགས་པ་གི་ཧོངས་ལས་ད་ལྷག་པར་དུ་ང་ར་གི་ཧོངས་ལས་ནཱ་བུ་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ངེ་གི་ད་ལྷག་པར་དུ་དམིགས་བསལ་གྱི་ད་ཁྲིམས་ཤིང་རྐང་པ་ར་གི་ད་ཕམ་སྤུན་ཆ་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི་དང་ད་རིས་ནངས་པ་གི་ཏེ་ང་དང་ད་ན་ཚོད་མཉམ་པའི་གི་ན་གཞོན་ཚུ་ལུ་ཏེ་ནཱ་བུ་དང་ནཱ་ལས་ཕར་ལོ་ལས་ལོ་བྱས་ཏེ་གིས་སྦེ་ཏེ་མཉམ་འབྲེལ་གྱི་ཐོག་ལས་ཕྱག་ཞུ་ནི་གི་ཏེ་རེ་བ་དང་སྨོན་ལམ་ཧིང་དྭངས་མའི་དཀྱིལ་ལས་ར་དེ་སྦེ་བཏབ་དོ་ཟེར་ཞུ་ནི་ཨིན་ལགས། ལགས་སོ་བཀའ་དྲིན་ཆེ་ལགས། ལགས་ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ་ད་འདི་དང་གཅིག་ཁར་ལུ་ད་ང་བཅས་ར་ལཱ་གཡོག་བློན་པོ་ཨོ་རྒྱན་རྡོ་རྗེ་དང་གཅིག་ཁར་ལུ་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན་ཞུ་ནི། དེ་བཟུམ་སྦེ་ར་ད་ང་བཅས་ལྷན་རྒྱས་གཞན་མི་འདི་ཚུ་གཅིག་ཁར་ལུ་ཡང་ད་དེ་སྦེ་ར་ང་བཅས་ཀྱི་དངོས་མཐོང་དྲི་ལན་གྱི་ལས་རིམ་དང་ཡང་ཅིན་ད་དུས་ཚོད་ཐུགས་ཁོམ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱིས་གྲྭ་བཟུང་སྟེ་གིས་སྦེ་ཏེ་དེ་སྦེ་ཕུལ་ནི་གི་ག་ར་གིས་ད་ལཱ་གཡོག་བློན་པོ་བཟུམ་སྦེ་ར་མཉམ་འབྲེལ་གནང་མནོ་བའི་གི་རེ་བ་དང་གཅིག་ཁར་ལུ་ལས་རིམ་གཟིགས་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་གེ་ལགས།